བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་རིག་པ་དང་ཞབས་སུ་ལྡན་པ། བདེ་བར་གཤེགས་པ་འཇིག་རྟེན་མཁྱེན་པ་སྐྱེས་བུ་བདེ་བའི་ཁ་ལོ་སྒྱུར་བ་བླ་ན་མེད་པ་ལྷ་དང་མི་རྣམས་ཀྱི་སྟོན་པ་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱའི་རྒྱལ་པོའི་ཞབས་ཀྱི་རྡུལ་དྲི་མ་མེད་པ་ལ་གུས་པས་རབ་ཏུ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ལགས་སོ། ད་ད་རེས་ཡང་ཏེ་འཕྲོ་མཐུད་དེ་ར་ཏེ་ཅིག་ང་བཅས་ལུ་བཤེས་སྤྲིང་འདི་ཁ་ཙ་གི་ནང་ལས་མར་འཕྲོ་མཐུད་དེ་ཞུ་དེ་ཟེར་ཞུ་དོ། ད་ག་ཏེ་ཡོད་དེ་ཟེར་བ་ཅིན་ང་བཅས་ར་ཡར་འགོ་ལས་ར་ཏེ་རྗེས་དྲན་དྲུག་ཟེར་ཏེ་གསུངས་ཏེ་ཡོད། རྗེས་དྲན་དྲུག་ཟེར་མི་འདི་ཁ་ཙ་ཞུ་དོ་བཟུམ་སྦེ་སངས་རྒྱས་ཆོས་དང་དགེ་འདུན། ཏེ་གཏོང་བ་རྗེས་སུ་དྲན་པ་ལྷ། ཏེ་ཚུལ་ཁྲིམས་རྗེས་སུ་དྲན་པ། ལྷ་རྗེས་སུ་དྲན་པ་དྲུག་འདི་རྗེས་དྲན་དྲུག་ཟེར་ཏེ་ཏེ་དེ་སྦེ་སླབ་ཨིན་པས། ད་ད་རེས་གཏོང་བ་རྗེས་སུ་དྲན་པ་ཟེར་སླབ་ས་ཅི་རུང་སྦྱིན་པ་རྗེས་སུ་དྲན་པ་ཟེར་སླབ་རུང་བཏུབ་པས། ད་ང་བཅས་ར་སྦྱིན་པ་གཏང་དགོ་པའི་གི་དོན་དག་ག་དེ་སྦེ་ཏེ་སྦྱིན་པ་དེ་བཏང་བ་ལས་བརྟེན་ཏེ་གི་ཕན་ཡོན་དང་དགོས་པ་ག་ཅི་ཡོད་ཟེར་ཏེ་ནཱ་ལས་མར་སྦྱིན་པ་བཏང་བའི་གི་ཚུལ་བསྟནམ་མས། རྩ་བ་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན། ལོངས་སྤྱོད་གཡོ་བ་སྙིང་པོ་མེད་མཁྱེན་ནས། དགེ་སློང་བྲམ་ཟེ་བཀྲེས་དང་བཤེས་རྣམས་ལ། སྦྱིན་པ་ཚུལ་བཞིན་ཅན་གྱི་ཕ་རོལ་ཏུ། སྦྱིན་ལས་གཞན་པའི་གཉེན་མཆོག་མ་མཆིས་སོ། ཟེར་ཏེ་གསུངས་མས། ད་ང་བཅས་ར་དང་པ་ར་ལོངས་སྤྱོད་གཡོ་བ་སྙིང་པོ་མེད་མཁྱེན་ནས་ཟེར་མི་འདི་རྒྱུ་ནོར་ལོངས་སྤྱོད་འདི་ཏེ་གཡོ་བ་ཟེར་མི་གཡོ་བ་ཟེར་མི་འདི་ང་བཅས་ར་གཡོ་མི་འདི་ཏེ་རྟག་པ་མེད་པ་མི་རྟག་པ་ཨིན་པའི་གི་དོན་དག་ཨིན་པས། མི་རྟག་པ་ཨིན་ཟེར་མི་འདི་སྙིང་པོ་མེད་ཟེར་ནམ་ཅིག་གི་ཚེ་ཟད་འགྱོ་ནི་ཨིན་ཟེར་སྙིང་པོ་མེད་ཟེར། ལོངས་སྤྱོད་འདི་མི་རྟག་པ་ཨིན། ནམ་ཡང་རུང་རང་ལུ་ག་དེམ་ཅིག་གི་རྒྱུ་ནོར་ལོངས་སྤྱོད་ཡོད་ཟེར་སླབ་ས་ཅི་རུང་ནམ་ཅིག་གི་ཚེ་བསགས་པའི་ཐ་མ་ལུ་ཟད་པའི་གི་རང་བཞིན་ཟེར། སྐྱེ་བའི་ཐ་མ་ལུ་འཆི་བའི་རང་བཞིན་ཟེར། བརྩེགས་པའི་ཐ་མ་ལུ་འགྱེལ་བའི་རང་བཞིན། འདུས་པའི་ཐ་མ་ལུ་བྲལ་བའི་རང་བཞིན་ཟེར། འདུས་བྱས་ཀྱི་ཆོས་ཐམས་ཅད་ཏེ་ཨ་ནི་ཏེ་མི་རྟག་པའི་གི་ཆོས་བཞི་ལས་མ་འདས་པ་ཨིན་པས། ད་དེ་སྦེ་འབད་ནི་འདི་གིས་ང་བཅས་ར་རྒྱུ་ནོར་ལོངས་སྤྱོད་ག་དེ་སྦེ་ཡོད་ཟེར་ར་འབད་རུང་རྟག་བུ་ན་བུ་རང་ལུ་རྒྱུ་ནོར་ལོངས་སྤྱོད་ཡོདཔ་སྦེ་མི་བདེན་པས། ཏེ་ཨ་ནི་རྒྱུ་ནོར་ལོངས་སྤྱོད་ཡོད་པའི་སྐབས་ལུ་ཟེར་མས། ལོངས་སྤྱོད་གཡོ་བ་སྙིང་པོ་མེད་མཁྱེན་ནས་ཟེར། ལོངས་སྤྱོད་འདི་གཡོ་བ་མི་རྟག་པ་སྙིང་པོ་མེད་པ། ཏེ་ཕར་སེམས་བརྟན་དུ་རུང་བ་ག་ནི་ཡང་མེད་ཟེར་མས། དེ་ཨིན་པ་སྦེ་ག་ཅི་ཅིག་རང་གི་ཏེ་རྒྱུ་ནོར་ལོངས་སྤྱོད་འདི་ལུ་ག་དེམ་ཅིག་སྤྱོད་ས་ཅི་རུང་ཏེ་དེ་ལུ་ངོམས་པ་ཡང་མེད་ཟེར་མས། ཏེ་ག་དེམ་ཅིག་གི་རྒྱུ་ནོར་ལོངས་སྤྱོད་འདི་ད་ཆོག་ཤེས་སྦེ་རང་གིས་མ་འབད་བ་ཅིན་རྒྱུ་ནོར་ལོངས་སྤྱོད་འདི་ད་མི་གཅིག་གིས་འཛམ་བུ་གླིང་ཆ་མཉམ་ར་དབང་སྟེ་འབད་རུང་ངོམས་པ་མེད། ད་དེ་སྦེ་འབད་ནི་འདི་གིས་ང་བཅས་ར་རྒྱུ་ནོར་ལོངས་སྤྱོད་འདི་རྨི་ལམ་གྱི་ཏེ་ད་རྨི་ལམ་མཐོང་དོ་བཟུམ་སྦེ་རྨི་ལམ་ནང་གི་ལོངས་སྤྱོད་དོ་བཟུམ་སྦེ་ནམ་ཅིག་གི་ཚེ་འདི་སྙིང་པོ་མེད་པ་ནམ་ཅིག་གི་ཚེ་འདི་མི་རྟག་པའི་རང་བཞིན་འབད་ནི་འདི་གིས་རྒྱུ་ནོར་ལོངས་སྤྱོད་འདི་ཏེ་ད་སྡུག་བསྔལ་གྱི་རང་བཞིན་ཨིན། ཏེ་དེ་སྦེ་འབད་ནི་འདི་དེ་ཨིན་པ་མཁྱེན་ཏེ་ཟེར་མས། དེ་ཨིན་པར་མཁྱེན་ནས་ཟེར། སྦྱིན་པ་བཏང་བའི་གི་ཡུལ་འདི་ག་ཨིན་མོ་ཟེར་བ་ཅིན། ད་སྦྱིན་པ་བཏང་བའི་གི་ཡུལ་འདི་སྤྱིར་བཏང་གི་ད་ཡོན་ཏན་གྱི་ཞིང་ཕན་འདོགས་པའི་ཞིང་སྡུག་བསྔལ་གྱི་ཞིང་ཟེར་ཏེ་ཡོད། ད་དགེ་སློང་བྲམ་ཟེ་བཀྲེས་དང་ཟེརཝ་ད་སྤྱིར་བཏང་གི་ད་སྦྱིན་པ་བཏང་བའི་ཡུལ་འདི་ཡོན་ཏན་གྱི་ཞིང་འདི་དགེ་སློང་ཨིན་ཟེར་མས། ཏེ་དགེ་སློང་ལུ་བཏང་དགོ་ཟེར། ད་ང་བཅས་ར་སྤྱིར་བཏང་གི་འབད་བ་ཅིན་འཕགས་པའི་དགེ་འདུན་ཟེར་སླབ་རུང་བཏུབ་པས། ཏེ་དགེ་འདུན་ཏེ་དགེ་འདུན་འདི་ལུ་སྤྱིར་བཏང་གི་རབ་ཏུ་བྱུང་བའི་གི་སྡེ། ཏེ་ངུར་སྨྲིག་རྒྱལ་མཚན་འཛིན་པའི་གི་སྡེ་དང་གོས་དཀར་ལྕང་ལོ་གི་སྡེ་ཟེར་ཏེ་ཡོད། ད་ཨ་ནི་ད་ལྟོ་ནཱ་དགེ་སློང་ཟེར་མི་བྲམ་ཟེ་ཟེར་བ་ཅིན་ཏེ་ད་བྲམ་ཟེ་ཟེར་མི་འདི་རྒྱ་གར་ནང་གི་ཏེ་རིགས་ཀྱི་ནང་ལས་ཏེ་ད་ཡ་གཙང་སྦྲ་ལ་གནས་པའི་ཆོས་སྒྲུབ་སྟེ་སྡོད་མི་འདི་ང་བཅས་ར་འབད་བ་ཅིན་ད་དབེན་པའི་ཏེ་རི་ཁྲོད་ལ་སོགས་པ་འདི་ད་སྒོམ་སྟེ་བཞུགས་མི་གི་ཏེ་ད་ཏེ་སྒོམ་ཆེན་གྱི་རིགས་ཟེར་རུང་འདྲ། ད་བྲམ་ཟེ་གི་རིགས་འདི་ང་བཅས་ར་འབྲུག་ལུ་ཏེ་སླབ་པའི་གི་ཐ་སྙད་ག་ནི་ཡང་མེད། ད་ཨ་ནི་སྦེ་འབདཝ་ད་གཙོ་བོ་ར་དགེ་སློང་དང་བྲམ་ཟེ་འདི་ཆོས་སྒྲུབ་མི་གི་གང་ཟག་ཨིན་པས། ཨ་ནི་ཡོན་ཏན་གྱི་ཞིང་འབད་ནི་འདི་གིས་འདི་ལུ་སྦྱིན་པ་བཏང་དགོ་ཟེར་གསུངས་མས། ཏེ་འདི་ལུ་སྦྱིན་པ་བཏང་པ་ཅིན་ཡོན་ཏན་གྱི་ཞིང་འབད་ནི་འདི་གིས་ཏེ་ཕན་ཡོན་ཡང་རྒྱ་ཆེན་པོ་ཐོབ་ནི་ཨིན་ཟེར། ད་དེ་ར་མ་ཚད་ བཀྲེན་དང་ཟེར་ཏེ་གསུངས་མས། བཀྲེན་ཟེར་བ་ཅིན་ད་ནི་ད་སྡུག་བསྔལ་གྱི་ཞིང་ཨིན་མས། སྡུག་བསྔལ་གྱི་བཀྲེན་པ་ལྟོཝ་བཀྱེས་ཏེ་ཡོད་མི་འདི་ལུ་ཏེ་སྦྱིན་པ་གཏང་དགོ། ཏེ་དེ་ར་མ་ཚད་ཡུན་རིང་གི་ནད་པ་ཐག་རིང་གི་མགྲོན་པོ་ཟེར་ཏེ་ཨ་ནི་ཏེ་ལྟོཝ་བཀྱེས་མི་དང་ད་སྡུག་བསྔལ་མྱོང་སྟེ་ཡོད་མི་ཚུ་ལུ་ཏེ་ང་བཅས་ར་གིས་སྦྱིན་པ་གཏང་དགོ་ཟེར་གསུངས་མས། ད་ཨ་ནི་ལུ་དུས་སུ་བབ་པའི་གི་སྦྱིན་པ་བཏང་པ་ཅིན་ཏེ་ཁོ་ར་ལུ་ཕན་ཐོགས་ནི་དེ་གིས་ཏེ་རང་ལུ་ཡང་དེ་གིས་ཕན་ཡོན་རྒྱ་ཆེན་པོ་ཐོབ་ནི་ཨིན་པས། ད་ཨ་ནི་དུས་སུ་མེན་པའི་གི་རོགས་ལྟོཝ་མ་བཀྱེས་ཁ་མ་སྐོམ་མ་དགོ་པའི་གི་སྐབས་ལུ་སྦྱིན་པ་བཏང་པ་ཅིན་དེ་ཡང་ཏེ་ང་བཅས་ར་ཕན་ཐོགས་རྒྱ་ཆེན་པོ་མེད་ནི་མས། བཀྲེན་པ་དང་ནད་པ་ལ་སོགས་པ་ལུ་སྦྱིན་པ་གཏང་དགོ་ཟེར། ད་ཡང་ཡོན་ཏན་གྱི་ཞིང་ད་རུང་ར་ཡོན་ཏན་གྱི་ཞིང་ད་བླ་མ་བཤེས་ཟེར་བ་ཅིན་རང་གི་ཏེ་དྲིན་ཅན་གྱི་བླ་མ་ཡང་ཨིན། དེ་མ་ཚད་ཕ་མ་རང་གི་ཕ་དང་མ་ལ་སོགས་པ་རྣམས་ལུ་ཡང་སྦྱིན་པ་གཏང་དགོ་ཟེར་མི་འདི་ཕ་མ་འདི་ག་ཅི་སྦེ་ཟེར་བ་ཅིན་ཕན་འདོགས་པའི་ཞིང་ཨིན། རང་གི་ལུས་བསྐྱེད་པའི་དྲིན་ཡོད། ལུས་གསོ་བའི་གི་དྲིན་ཡོད། ཡོ་བྱད་བསྟབས་པའི་གི་དྲིན་ཡོད། འཇིག་རྟེན་བསྟེན་པའི་གི་དྲིན་ཡོད། ད་ཨ་ནི་འབད་ནི་གིས་ཕ་མ་ལུ་སྦྱིན་པ་བཏང་པ་ཅིན་ཕན་ཡོན་བསམ་གྱིས་མི་ཁྱབ་པ་ཐོབ་པ་ཨིན་པ་མར་འོག་ལས་ཤེས་འོང་། ད་དེ་སྦེ་འབད་ནི་གིས་ཕ་མ་ལུ་སྦྱིན་པ་གཏང་དགོ་ཟེར་གསུངས་མས། ཨ་ནི་ཕན་འདོགས་པའི་ཞིང་ཨིན་མས། ཨ་ནི་ད་ང་བཅས་ར་སྦྱིན་པ་བཏང་བའི་གི་ཡུལ་མཆོད་པ་འབུལ་བའི་གི་ཡུལ་དེ་སྤྱིར་བཏང་གི་དཀོན་མཆོག་གསུམ་ཟེར་ཏེ་དེ་སྦེ་གསུམ་མམ་དེ་ནང་ན་དགེ་སློང་བྲམ་ཟེ་ཟེར་ཏེ་གསུངས་བཞག་ནུག། ད་ཨ་ནི་ཚུ་ལུ་སྦྱིན་པ་གཏང་དགོ་ཟེར། དེ་ལས་ད་སྦྱིན་པ་བཏང་བའི་སྐབས་ལུ་རང་གི་སྦྱིན་པ་དེ་ཚུལ་བཞིན་དུ་ཟེར་མས། སྦྱིན་པ་ཚུལ་བཞིན་དུ་ཟེར་མས། ཚུལ་བཞིན་དུ་ཟེར་མི་དེ་ད་མ་དག་པའི་སྦྱིན་པ་སྤང་དགོ་ཟེར་བའི་གི་དོན་ཨིན་པས། མ་དག་པའི་སྦྱིན་པ་ཟེར་མི་དེ་དུག་གི་སྦྱིན་པ་དང་མཚོན་ཆ་གི་སྦྱིན་པ་དང་ད་རེས་ནངས་པ་འབདན་ད་ཀྲོབ་མདའ་དང་ཏེ་མེ་མདའ་ལ་སོགས་པ་དེ་ལས་ག་ཅི་རོགས་ལུ་གནོད་པའི་གི་རྫས་གྱི་ཅུ་ལ་སོགས་པ་ཐམས་ཅད་ཨ་ནི་བཟུམ་མའི་གི་སྦྱིན་པ་བཏང་པ་ཅིན་ཏེ་མ་དག་པའི་སྦྱིན་པ་ཨིན་པས། དེ་བཟུམ་སྦེ་གི་དུག་དེ་བཟུམ་སྦེ་ང་བཅས་ར་ཆང་ཡང་སྦྱིན་པ་བཏང་མི་བཏུབ་ཟེར་ཏེ་ད་ང་བཅས་ར་དཔེ་ཆ་ཚུ་ནང་ལུ་དེ་སྦེ་ཐོན་པས། ཨ་ནི་ཚུ་ཡང་མ་དག་པའི་སྦྱིན་པ་ཨིན་པས། ལ་ལུ་ཅིག་གིས་ཏེ་ད་ག་ར་ཁ་སྐོམ་སྟེ་འོང་ཆང་གི་སྦྱིན་པ་བཏང་དགོ་ཟེར་ཆང་གི་སྦྱིན་པ་བཏང་མི་ཡང་ལེ་ཤ་ཐོན་ནི་འདུག། ད་ཨ་ནི་ཚུ་ཆང་གི་སྦྱིན་པ་བཏང་མི་བཏུབ་ཟེར་ཏེ་དེ་སྦེ་མ་དག་པའི་སྦྱིན་པ་ཨིན་པ་ཟེར་གསུངས་ཏེ་ཡོད། ཡང་སྦྱིན་པ་ཚུལ་བཞིན་དུ་བཙལ་དགོ་ཟེར་མས། ཏེ་ཕར་སྦྱིན་པ་བཏང་མི་སྐབས་ལུ་ཡང་རང་གི་བསམ་པ་རྣམ་པར་དག་པ་གཞན་ལ་ཕན་ཐོགས་པའི་སྒོ་ལས་ཐེག་པ་ཆེན་པོ་ཨིན་པ་ཅིན་ཏེ་བྱང་ཆུབ་སེམས་ཀྱི་ཀུན་ནས་བསླངས་ཏེ་སྦེ་སྦྱིན་པ་བཏང་དགོ་པས། བཏང་པའི་སྐབས་ལུ་ཡང་ལུས་ངག་གི་སྤྱོད་པ་ཐམས་ཅད་ངག་གིས་སྦེ་གནམ་མེད་ས་མེད་དེ་ཕར་འཇམ་ཏོང་ཏོ་རོགས་ལུ་ཚིག་སྙན་ཏོག་ཏོ་སྦེ་སླབ་ནི་དང་ལུས་ཀྱི་སྒོ་ལས་ལག་པ་གཡས་པ་གི་སྒོ་ལས་རང་གིས་དངོས་སུ་སྦེ་སྦྱིན་པ་བྱིན་ཏེ་ཕན་ཐོགས་ཆེ་ཟེར། རང་གི་དཔེར་ན་འཕགས་པའི་དགེ་འདུན་ལ་སོགས་པ་འབད་རུང་དེ་འདྲ་ཏེ་རང་གི་བྲམ་ཟེ་ལ་སོགས་པ་རྣམས་ལུ་ག་ལུ་ར་འབད་རུང་སྦྱིན་པ་བཏང་བའི་སྒོ་ལས་རང་གི་ལག་པ་གཡས་པ་གིས་བཏང་གུས་པ་དང་བཅས་པའི་སྒོ་ལས་བཏང་། ད་དེའི་བསམ་པ་ཡང་ད་ཅི་ཡང་གོང་ལུ་ཞུ་དོ་བཟུམ་སྦེ་ཏེ་བྱང་ཆུབ་ཀྱི་སེམས་ད་དེ་ར་མ་གི་ཕན་ཐོགས་པའི་གི་བསམ་པ་དང་བཅས་པ་ཡང་འབད། ཏེ་དེ་སྦེ་མེན་པར་བརྙས་བཅོས་སྒོ་ལས་ཏེ་ཁྱོད་ཨ་ནི་ཟ་ཤིག་ཨ་ནི་འཐུང་ཤིག་ཨ་ནི་གམ་ཤིག་ཅིག་ཁྱོད་མ་ཐོབ་འོང་། ཨ་ནི་བཟུམ་མའི་ཁྱོད་བཟུམ་ཨ་ནི་བཟུམ་གྱི་མཇལ་མི་ཚུགས་པས་ཟེར། ཨ་ནི་བཟུམ་མའི་གི་སྦྱིན་པ་བཏང་པ་ཅིན་མ་དག་པའི་སྦྱིན་པ་མ་གུས་པའི་སྦྱིན་པ་ཨིན་པས། ད་ཨ་ནི་བཟུམ་མའི་གི་སྦྱིན་པ་བཏང་མི་བཏུབ་ཟེར། སྦྱིན་པ་འདི་ནམ་ར་འབད་རུང་གུས་པའི་སྒོ་ལས་ཏེ་མ་དག་པའི་སྦྱིན་པ་ཚུལ་བཞིན་དུ་ཏེ་བཙལ་བར་བྱ་དགོ་ཟེར་མས་ད། ཨ་ནི་སྦེ་སྦྱིན་པ་བཏང་བ་ལས་བརྟེན་ནས་འབྲས་བུ་ག་ཅི་ཐོབ་ནི་ཟེར་བ་ཅིན་ཕ་རོལ་ཏུ་ཟེར་མས། ཕ་རོལ་ཏུ་སྦྱིན་ལས་གཞན་པའི་གཉེན་མཆོག་མ་མཆིས་སོ་ཟེར་མས་ཏེ། འཇིག་རྟེན་ཕ་རོལ་ཏུ་ལུ་འགྱོ་བའི་སྐབས་ལུ་ང་བཅས་ར་ཆ་ཁྱབ་ཀྱི་ཆ་རོགས་ངོ་མ་ར་གྲོགས་ངོ་མ་ར་རང་ལུ་ཕན་ཐོགས་པའི་གི་མཛའ་བཤེས་ངོ་མ་དེ་ར་ག་ཨིནམ་ཟེར་བ་ཅིན་སྦྱིན་པ་ཨིན་ཟེར་མས་ཏེ། སྦྱིན་པ་འདི་ཡོད་པ་ཅིན་སྦྱིན་པ་བཏང་ད་པ་ཅིན་དེ་ལས་བརྟེན་ཏེ་སྦེ་རང་ཚེ་ཕྱི་མ་ལུ་རྒྱུ་ནོར་ལོངས་སྤྱོད་དེ་ཕུན་སུམ་ཚོགས་པ་དེ་ཐོབ་རང་བཞིན་གྱིས་ཐོབ་འོང་མི། ཏེ་ཨ་ནི་ད་ལྟོ་ཡང་ང་བཅས་ར་ཚེ་ད་རེས་ཀྱི་མི་ཕྱུགཔོ་ཨིན་ལོ། ཁོ་ལུ་ག་ཅི་འབད་རུང་ཏེ་ད་རྒྱུ་ནོར་ལོངས་སྤྱོད་ཡོད་མི་གི་མི་བསོད་ནམས་ཅན་ཨིན་ཟེར་མི་དེ་ག་ར་ཚེ་སྔ་མ་སྦྱིན་པ་བཏང་ད་པའི་གི་འབྲས་བུ་ཨིན་པས། ཚེ་ད་རེས་ཀྱི་འབད་རྩོལ་རྐྱངམ་ཅིག་ལས་བརྟེན་ཏེ་ང་བཅས་ར་གིས་ཏེ་རྒྱུ་ནོར་ལོངས་སྤྱོད་ཐོབ་མི་ཚུགས། ཚེ་ད་རེས་ཀྱི་ཏེ་འབད་རྩོལ་ལས་བརྟེན་ཏེ་ཐོབ་དགོ་པ་ཅིན་མི་ག་ར་ང་བཅས་ར་ཏེ་རྒྱུ་ནོར་ལོངས་སྤྱོད་མ་དགོ་པའི་མི་ཕུད་རྡོག་ཅིག་ཡང་མེད། ག་ར་རྒྱུ་ནོར་ལོངས་སྤྱོད་དགོ་མི་ཙང་ཙ་ར་ཨིན། ཏེ་དེ་སྦེ་འབད་ནི་གི་རྒྱུ་ནོར་ལོངས་སྤྱོད་དེ་རང་གི་འདོད་པ་ལྟར་དུ་སྦེ་རང་གི་མནོ་བསམ་བཏང་དོ་བཟུམ་སྦེ་མི་ཐོབ། ཏེ་རང་གིས་འདྲན་འདྲ་སྦེ་ལཱ་འབད་རང་དང་རོགས་འདྲན་འདྲ་སྦེ་འབད་དེ་ར་འབད་རུང་ཡང་ན་རང་གིས་ཏེ་བྱ་བ་ལམ་འགྲོ་འགྱོ་མ་བཏུབ་པར་སྦེ་ཏེ་རྒྱུ་ནོར་ལོངས་སྤྱོད་བཟོ་མ་ཚུགས་མི་གི་ག་དེ་ཅིག་ཡོད། རོགས་ཨ་ཙི་འབདཝ་ཅིག་ར་ཏེ་རྒྱུ་ནོར་ལོངས་སྤྱོད་དེ་རང་བཞིན་གྱིས་ཏེ་འོང་མི་གི་ལེ་ཤ་ཡོད། དེ་ཚུ་ག་ར་ཚེ་སྔོན་མ་སྦྱིན་པ་བཏང་བ་དང་བསོད་ནམས་བསགས་པའི་གི་འབྲས་བུ་ལས་བརྟེན་ཏེ་བྱུང་བ་ཨིན་ཟེར། དེ་ང་བཅས་ར་མི་ག་ར་གིས་དེ་བསོད་ནམས་བསགས་པའི་གི་འབྲས་བུ་ཨིནམ་སྦེ་མནོ་བསམ་མི་བཏང་མ་ཤེས་ན་ཏེ་ག་ར་གིས་ཚེ་ད་རེས་ཀྱི་ལཱ་འབདཝ་ད་ཏེ་ཐོབ་པས་མནོ་སྦྱིན་པ་བཏངམ། ཏེ་ལཱ་འབདཝ་ད་ཏེ་དེ་གི་རྐྱེན་ཙམ་ཅིག་ཨིན་པས། ཏེ་རྐྱེན་རྒྱུ་དེ་མེད་པ་ཅིན་རྐྱེན་ཡོད་རུང་ཏེ་དེ་འགྲུབ་མི་ཚུགས་པས། ཏེ་དཔེར་ན་ང་བཅས་ར་ཕར་ཞིང་ཁ་ལུ་ལོ་ཐོག་བཟུམ་ཅིག་བཏབ་པ་ཅིན་ལོ་ཐོག་འདི་རང་གིས་ལཱ་ག་དེམ་ཅིག་འབད་དེ་སྦེ་ཆུ་བླུག་ལུད་བླུག་དུས་ཚོད་ཁར་ལུ་འབད་ལཱ་ཨིན་ངེས་ཐོན་ངེས་སྦེ་འབད་ག་དེམ་ཅིག་འབད་དེ་ར་འབད་རུང་སོན་མེད་པ་ཅིན་ཏེ་མ་པ་ལས་ར་ཏེ་དེ་ཡར་སྐྱེ་མི་བཏུབ་པས། ཏེ་སོན་མེད་པའི་དབང་ལས། ཏེ་དཔེ་ཨ་ནི་བཟུམ་སྦེ་རང་གིས་ཚེ་སྔ་མ་བསགས་པའི་གི་བསོད་ནམས་ཀྱི་འབྲས་བུ་ཅིག་མེདཔ་འགྱོ་ཅི་འབད་བ་ཅིན་རྒྱུ་བསོད་ནམས་བསགས་པ་ཅིག་མེདཔ་འགྱོ་ཅི་འབད་བ་ཅིན་ཚེ་ད་རེས་ལུ་ང་བཅས་ར་གིས་འབད་རྩོལ་ག་དེམ་ཅིག་བསྐྱེད་རང་གིས་རེ་བ་ག་དེམ་ཅིག་བསྐྱེད་དེ་ར་འབད་རུང་ཏེ་རྒྱུ་ནོར་ལོངས་སྤྱོད་དེ་འགྲུབ་མི་ཚུགས་པས། དེ་དངོས་པོའི་གི་གནས་ཚུལ་རང་བཞིན་གྱི་ཐོག་ལུ་ཨིན། ད་ཨ་ནི་སྦེ་འབདཝ་ད་རང་གི་སོན་འདི་ཕར་ལེགས་ཤོམ་སྦེ་བཏབ་སྟེ་ཡོད་པ་ཅིན་ད་ཚེ་ད་ཨ་ནི་གུ་ལུ་རང་གིས་ཏེ་ཆུ་བླུག་ལུད་བླུག་ཏེ་དྲོད་དང་དུས་ཚོད་དང་ཏེ་ཁོ་ར་གི་ཏེ་ལཱ་འབད་ཐངས་དང་དེ་ཚུ་ལས་བརྟེན་ཏེ་རྒྱུ་དང་རྐྱེན་ཚོགས་པ་ལས་བརྟེན་ཏེ་ལོ་ཐོག་དེ་ཡང་རང་བཞིན་གྱིས་སྐྱེ་འོང་དོ་བཟུམ་སྦེ་ང་བཅས་ར་སྦྱིན་པ་དེ་ཡང་རང་གི་ཏེ་བསོད་ནམས་བསགས་པའི་གི་ཕར་རྒྱུ་ཅིག་རྒྱུ་ཡོད། དེའི་གུ་ལུ་ཚེ་ད་རེས་ཀྱི་རང་གི་ལཱ་འབད་ཐངས་ཅིག་ལས་འབད་དེ་འབདཝ་ད་རྒྱུ་རྐྱེན་ཚོགས་པ་ལས་བརྟེན་ཏེ་ཏེ་འོངམ་མས། ད་ཨ་ནི་འབདཝ་ད་རྒྱུ་རྐྱེན་གཉིས་མ་ཚོགས་པ་དེ་ཏེ་རང་གི་སོན་ཏེ་རང་བཞིན་གྱི་ལཱ་འབད་ཐངས་ལས་བརྟེན་ཏེ་རྩ་ལས་འོང་མི་བཏུབ་ཟེར། རང་ལས་འཇོན་ཐབས་ཡོད། རང་ལས་ཡོན་ཏན་ཡོད། རང་ལས་ག་ཅི་ར་འབད་རུང་ཏེ་འབད་ཚུགས་པའི་མི་འདི་གིས་རང་དང་འདྲ་འདྲ་ལུ་རྒྱུ་ནོར་ལོངས་སྤྱོད་སྒྲུབ་མ་ཚུགས་མི་གིས་ཀྱང་རང་དང་འདྲ་འདྲ་ཏེ་རྒྱུ་ནོར་ལོངས་སྤྱོད་ཏེ་དེ་ཕར་འབྲས་བུ་དེ་འོང་ནི་མེད་པ་དེ་ག་དེམ་ཅིག་འདུག། ང་བཅས་ར་དེ་འོང་པ་ཅིན་ཅོག་ར་འཐདཔ་སྦེ་འོང་དགོ་པས་ག་ར་ལུ། ཨ་ནི་མ་འོང་མི་དེ་ཚེ་སྔོན་མའི་གི་སྔ་མ་དེ་སྦྱིན་པ་མ་བཏང་བའི་གི་འབྲས་བུ་ཨིན་ཟེར་ཏེ། ཏེ་ཐད་རི་བ་རི་དེ་ང་བཅས་ར་དངོས་པོའི་གི་གནས་ཚུལ་ཨིན་པས། གནས་སྟངས་ཨིན་པས། རང་བཞིན་ཨིན་པས། ཨ་ནི་འབདཝ་ད་ཏེ་རེ་བ་རི་རབ་ཙམ་བྱས་པ་ཡི། བསོད་ནམས་མེ་སྟག་ཙམ་བསགས་པ་དགའ་ཟེར་མི་དེ་ཨ་ནི་རེ་བ་རི་གི་བོ་རི་རབ་ཙམ་ཅིག་བསྐྱེད། ཏེ་རང་གི་རྒྱུ་ནོར་དགོ་ནི་མནོ་བསམ་བཏང་། ཏི་རུ་དགོ་ནི་མནོ་བསམ་བཏང་། བསོད་ནམས་འདི་རྩ་ལས་མ་བསགས་པའི་སྒང་ལས་འདི་བསོད་ནམས་མ་བསགས་པའི་གི་འབྲས་བུ་འདི་ཏེ་སྨིན་མི་ཚུགས། ཆོས་རྣམས་ཐམས་ཅད་རྒྱུ་ལས་བྱུང་། འདི་རྒྱུ་དེ་བཞིན་གཤེགས་པས་གསུངས་ཟེར། ཆོས་ཐམས་ཅད་རྒྱུ་ལས་བྱུང་བ་ཨིན་པས། རྒྱུ་ལས་མ་བྱུང་བའི་གི་ཆོས་ཟེར་མི་འདི་ཕལ་ཏུ་ཅིག་ཡང་མེད། ད་ཨ་ནི་འབདཝ་ད་ཆོས་ཐམས་ཅད་རྟེན་འབྲེལ་ལས་བརྟེན་ཏེ་ཨིན་པས། རྒྱུ་འབྲས་ཀྱི་རྟེན་འབྲེལ་ལས་ཏེ་བཟུམ་ཅིག་མནོ་བསམ་བཏང་ས་ཅིག་རུང་ད་ལྟོ་རྒྱུ་དགེ་བའི་གི་ལཱ་ག་ཅི་དང་ག་ཅི་འབད་ག་འབྲས་བུ་དེ་དང་དེ་གི་བདེ་བ་ཐོབ་ནི། དེ་རྒྱུ་རང་གི་སྡིག་པའི་ལས་ག་ཅི་དང་ག་ཅི་འབད་ག་འབྲས་བུ་སྡུག་བསྔལ་དེ་དང་དེ་ཐོབ་ནི་ཨིན་ཟེར། དེ་སྦེ་འབད་ནི་གི་རྒྱུ་འབྲས་ཀྱི་རྟེན་འབྲེལ་དེ་ལུ་ཡིད་ཆེས་ཏེ་སྦེ་ང་བཅས་ར་ཆ་ཁྱབ་སྦྱིན་པ་བཏང་ནི་དང་མཆོད་པ་ཕུལ་ནི་དང་ལ་སོགས་པ་ལུ་ཏེ་ག་དེ་དྲག་དྲག་ཏེ་བརྩོན་དགོ་པས། ཏེ་དབུ་མ་འཇུག་པ་ནང་ལུ་གསུངས་ཏེ་ཡོད། སྐྱེ་བོ་སྡིག་ཀུན་བདེ་བ་ངེས་འདོད་ཅིང་། མི་རྣམས་བདེ་བའང་ལོངས་སྤྱོད་མེད་མིན་ལ། ལོངས་སྤྱོད་ཀྱང་ནི་སྦྱིན་ལས་འབྱུང་མཁྱེན་ཏེ། ཐུབ་པས་དང་པོ་སྦྱིན་པའི་གཏམ་མཛད་དོ་ཟེར་ཏེ་གསུངས་ཏེ། ང་བཅས་ར་མི་ཚུ་གིས་ཏེ་དགོ་ནི་འདི་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་བདེ་བ་དགོ་ནི་འདི་ཨིན། ཏེ་མི་གི་བདེ་བ་འདི་རྒྱུ་ནོར་ལོངས་སྤྱོད་ཡོད་པ་ཅིན་ཏེ་ཐོབ་ཨིན། རྒྱུ་ནོར་ལོངས་སྤྱོད་མེད་པ་ཅིན་ཏེ་བདེ་བ་མི་ཐོབ། ད་ནི་རྒྱུ་ནོར་ལོངས་སྤྱོད་འདི་ཡང་ག་ཏེ་ལས་འབྱུངམ་སྨོ་ཟེར་བ་ཅིན་ཏེ་སྦྱིན་པ་ལས་འབྱུང་བ་ཨིན་ཟེར་མས། སྦྱིན་པ་ལས་འབྱུང་བ་འབད་ནི་གི་ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་དང་པོ་ར་སྦྱིན་པའི་གི་གཏམ་མཛད་ཟེར་མི་གི་སྦྱིན་པའི་གི་ལོ་རྒྱུས་ཕ་རོལ་ཏུ་ཕྱིན་པ་དྲུག་གི་ནང་ལས་དང་པོ་ར་སྦྱིན་པའི་གི་གཏམ་མཛད་པས་ཟེར་མི་དང་། སྦྱིན་པའི་གི་གཏམ་མཛད་དེ་སྦེ་ང་བཅས་ར་ཚེ་ཕྱི་མ་མེད་མཐར་ཐུག་སྦྱིན་པའི་ཕ་རོལ་ཏུ་ཕྱིན་པ་ཡོངས་སུ་རྫོགས་ཏེ་ཏེ་སངས་རྒྱས་དགོ་པས། ཕ་རོལ་ཏུ་ཕྱིན་པ་དྲུག་མ་རྫོགས་པ་ཏེ་ང་བཅས་ར་ཆ་ཁྱབ་སངས་རྒྱས་མི་ཚུགས། ཕ་རོལ་ཏུ་ཕྱིན་པ་དྲུག་རྫོགས་པ་ལས་བརྟེན་ཏེ་ཏེ་སངས་རྒྱས་པའི་ཨིན། ད་ཨ་ནི་འབདཝ་ད་ང་བཅས་ར་སྤྱིར་བཏང་གི་འཁོར་སློབ་མ་བསྡུ་བ་ལུ་ཡང་ཏེ་བསྡུ་བ་རྣམ་པ་བཞི་ཟེར་ཏེ་བསྡུ་བ་རྣམ་པ་བཞི་གི་སྒོ་ལས་བསྡུ་དགོ། བསྡུ་བ་རྣམ་པ་བཞི་གི་སྒོ་ལས་ཏེ་བསྡུ་མ་ཚུགས་པ་ཅིན་འཁོར་འདི་དང་འཁོར་གྱི་སྐྱོང་བའི་གི་ཐབས་མེད། ད་ཨ་ནི་དཔེར་ན་དེའི་ནང་ལས་དང་པོ་ར་མཁོ་བ་སྦྱིན་པ་ཟེར་ཏེ་བསྡུ་དགོ། ད་མཁོ་བ་སྦྱིན་པ་ཟེར་མི་འདི་ཨ་ནི་ཡང་སྦྱིན་པ་བཏང་དགོ་པས། དང་པ་ཕར་སྦྱིན་པ་བཏང་སྟེ་སྦེ་ད་འཁོར་སློབ་མ་བསྡུ་དགོ་པས། ད་ཨ་ནི་བཟུམ་སྦེ་ང་བཅས་ར་སྦྱིན་པ་ཟེར་མི་འདི་ཡང་ཏེ་གནམ་མེད་ས་མེད་ཀྱི་ཏེ་ཁག་ཆེ་དྲགས་ཨིན་པས་ཟེར་ཏེ། ཏེ་ཚེ་ད་རེས་རང་གིས་ག་དེམ་ཅིག་གི་ཏེ་ད་བཏང་ཚུགས་ཚུགས་རང་གིས་ག་དེམ་ཅིག་འབད་ཚུགས་ཚུགས་ད་ཨ་ནི་རང་གི་དོན་ལུ་ཨིན་པས། ད་བསགས་ག་དེམ་ཅིག་བསགས་བཞག་ཅི་ཨ་ནེམ་ཅིག་འདི་རོགས་ཀྱི་དོན་ལུ་ཨིན་པས། རང་གིས་འབདཝ་ད་ད་བསགས་གེ་མནོ་ད་ཏེ་སྤུངས་གེ་མནོ་ད་ག་བ་ང་དྲག་པས་ཏེ་མིང་གཏམ་ཅིག་བསྟན་གེ་མནོ་ཟེར་ཏེ་དེ་སྦེ་མནོ་བསམ་བཏང་མི། ཏེ་འདི་ནམ་ཅིག་གི་ཚེ་སྡུག་བསྔལ་འདི་གིས་བསགས་དང་བསྲུང་དང་ བརླག་པའི་སྡུག་བསྔལ་ཟེར་ཏེ་དང་པོ་དེ་རྒྱུ་ནོར་ལོངས་སྤྱོད་ཟེར་མི་དེ་དང་པོ་བསགས་པའི་སྡུག་བསྔལ་ཡོད། ཏེ་བར་དུ་ནི་དེ་བསྲུང་དགོ། ཐ་མ་དུ་བརླག་འོང་མནོ་སྟེ་ཏེ་དེ་གི་སྡུག་བསྔལ་ཡོད། རྒྱུ་ནོར་ལོངས་སྤྱོད་དེ་རང་གིས་སྤྱོད་མ་ཤེསཔ་འགྱོ་ཅི་འབད་བ་ཅིན་རྒྱུ་ནོར་ལོངས་སྤྱོད་དེ་ལས་བརྟེན་ཏེ་རང་གི་སྲོག་དང་བྲལ་བའི་ཉེན་ཁ་ཡོད། རྒྱུ་ནོར་ལོངས་སྤྱོད་དེ་ལས་རང་གི་ཚེ་ཕྱི་མ་ངན་སོང་གསུམ་ལུ་སྐྱེ་སྟེ་དམྱལ་བ་ལུ་དམྱལ་བའི་གཏིང་དུ་སྦེ་སྐྱེ་བའི་ཉེན་ཁ་ཡོད། རྒྱུ་ནོར་ལོངས་སྤྱོད་དེ་གིས་དེ་ལས་བརྟེན་ཏེ་རང་གི་ཚེ་ད་རེས་ཡང་བདེ་བ་མེད་པར་ཕ་མ་སྤུན་ཆ་རང་གི་ནང་མི་ག་ར་གཅིག་ཁར་འཁྲུག་ནི་ཉེན་ཁ་ཡོད། ཨ་ནི་སྦེ་འབད་ནི་གི་རྒྱུ་ནོར་ལོངས་སྤྱོད་ཟེར་མི་དེ་རང་གིས་སྙིང་པོ་ལེན་དུ་ཡོད་པ་ཅིན་སྦྱིན་པ་དང་ཚུལ་ཁྲིམས་ག་ཅི་ལོ་མཆོད་པ་ཕུལ་ཏེ་མཆོད་སྦྱིན་འབད་བ་ཅིན་རྒྱུ་ནོར་གྱི་སྙིང་པོ་ཨིན་ཟེར་ཏེ་ཞུ་ནི་ཨིན། ཏེ་དེ་སྦེ་འབད་ནི་དེ་གིས་ད་ང་བཅས་ར་སྦྱིན་པ་བཏང་ཟེར་མི་དེ་ད་སྦྱིན་པས་ལོངས་སྤྱོད་ཁྲིམས་ཀྱིས་བདེ། བཟོད་པས་གཟུངས་སོགས་བརྩོན་པས་བརྗིད་ཟེར་གསུངས་དོ་བཟུམ་སྦེ་སྦྱིན་པ་གིས་ག་ཅི་ཐོབ་འོང་ཟེར་བ་ཅིན་སྦྱིན་པ་གིས་ལོངས་སྤྱོད་ཐོབ་འོང་ཟེར་མི་དེ་ཚུལ་ཁྲིམས་སྲུང་བ་དེ་གིས་སྦྱིན་པས་ལོངས་སྤྱོད་ཁྲིམས་ཀྱིས་བདེ། བདེ་བ་ཐོབ་ཨིན། མཐོ་རིས་ལྷ་དང་མིའི་གོ་འཕང་ཐོབ་པའི་གི་ཏེ་བདེ་བའི་རྒྱུ་དེ་ངོ་མ་དེ་ར་ཚུལ་ཁྲིམས་ཨིན། དེ་ལས་དེ་ནི་བཟོད་པས་གཟུགས་བཟང་ཟེར། བཟོད་པ་དེ་ཏེ་སྒོམ་པ་ཅིན་རང་གི་གཟུགས་འཇའ་རིསམོ་སྐྱེ་དགོ་པ་ཅིན་ཏེ་བཟོད་པ་སྒོམ་དགོ་ཟེར་ཏེ་ཨ་ནི་བཟུམ་སྦེ་གི་ཕ་རོལ་ཏུ་ཕྱིན་པ་དྲུག་གིས་རང་རང་སོ་སོ་གི་འབྲས་བུ་རེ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 ་བསྟན་ཏེ་ཡོད། ཏེ་དེ་ཚུ་ང་བཅས་ར་ཆ་ཁྱབ་ཀྱིས་ཨ་ནི་ལག་ལེན་འཐབ་སྟངས་ཤེས་ནི་གི་དོན་ལས་ཏེ་མགོན་པོ་ཀླུ་སྒྲུབ་ཀྱིས་མཛའ་བོ་རྒྱལ་པོ་བདེ་སྤྱོད་བཟང་པོ་ལུ་ཁྱོད་ཀྱིས་ཏེ་ཨ་ནི་སྦེ་འབད་དགོ་སྨ་རེ་ཟེར་ཏེ་རྒྱལ་པོ་དེ་ལུ་གསུངམ་མས། ད་ཨ་ནི་སྦེ་འབད་གནང་ཟེར་ཏེ་དེ་སྦེ་འབད་བ་ཅིན་ཁྱོད་ལུ་ཚེ་ཕྱི་མ་ལུ་སྦྱིན་ལས་གཞན་པའི་གི་གཉེན་མཆོག་ཏུ་གྱུར་པ་མེད་ཟེར། ཚེ་ཕྱི་མ་ལུ་ཁྱོད་ལུ་གཉེན་མཆོག་ཏུ་གྱུར་པ་དེ་ར་སྦྱིན་པ་ཨིན། སྦྱིན་པ་བཏང་དགོ་ཟེར་ས་བདག་རྒྱལ་པོ་ཁྱོད་ཀྱིས་ས་བདག་རྒྱལ་པོ་ལུ་གསུངམ་ད་དེ་གིས་ཏེ་ང་བཅས་ར་ཆ་ཁྱབ་ཡང་གདམས་ངག་ཨིན་པས། ཏེ་ད་དེ་སྦེ་འབད་ནི་དེ་རང་གིས་ཏེ་སྦྱིན་པ་བཏང་པ་ལུ་ང་ལུ་རྒྱུ་ནོར་ལོངས་སྤྱོད་ག་ནི་ཡང་མེད། ཏེ་ང་ལུ་ཏེ་ང་ར་བཟའ་ནི་ཡང་མེད་པར་སྡོད་པས་ཟེར་བ་ཅིན་དེ་གིས་ང་བཅས་ར་ཏེ་རང་གིས་བཏང་ཤེས་པ་ཅིན་ག་ཅི་འབད་རུང་སྦྱིན་པ་ལེ་ཤ་ཅིག་ཡོད། ཏེ་རང་གིས་བཏང་མ་ཤེས་པ་ཅིན་རང་གི་རྒྱུ་ནོར་ལོངས་སྤྱོད་ཡང་བསྡམས་བཞག་སྟེ་སྦེ་ཏེ་དེ་གིས་ཏེ་ཕན་མ་ཐོགས་པས་ཨིན། དཔེར་ན་རང་གིས་མཆོད་པ་བཟུམ་ཅིག་མནོ་བསམ་བཏང་ཚར་ཏེ་རང་གིས་ཆུ་གཙང་བ་དང་མེ་ཏོག་འབྲས་བུ་ཏེ་ཤིང་དང་སྤང་ལ་སོགས་པ་ག་དེམ་ཅིག་ཡོད་རུང་དེ་ཡང་ཏེ་དཀོན་མཆོག་གསུམ་ལུ་འབུལ། ཐ་ན་རང་གི་ཏེ་ལུས་དང་ཏེ་རང་གི་དགེ་བ་སྒྲུབ་པའི་གི་དགེ་བའི་རྩ་བ་ཐམས་ཅད་ཡང་ཏེ་སེམས་ཅན་ཐམས་ཅད་ལུ་དམིགས། ཏེ་དེ་ཚུ་ག་ར་སྦྱིན་པ་ཨིན་པས། ད་ཨ་ནི་བཟུམ་སྦེ་གི་རང་གི་ཏེ་ག་དེ་དྲག་དྲག་ག་ཅི་གི་སྒོ་ལས་འབད་རུང་སྦྱིན་པ་བཏང་བའི་གི་ཐབས་རྣམ་པ་སྣ་ཚོགས་པ་སངས་རྒྱས་ཀྱིས་ཏེ་ཨིན་ཅི་མིན་ཅི་ཏེ་རྒྱུ་ནོར་གྱི་ཐོག་ལས་ར་བཏང་དགོཔ་ག་ནི་ཡང་མེད། ཏེ་ང་བཅས་ར་རྒྱུ་ནོར་ཏེ་མེད་པ་ཅིན་ཡོད་པ་ཅིན་རྒྱུ་ནོར་གྱི་ཐོག་ལས་བཏང་དགོ་ཟེར་ཏེ་གསུངམ་མས། ད་ང་བཅས་ར་མི་མང་ཤོས་ཀྱིས་ག་དེ་སྦེ་མནོཝ་སྨོ་ཟེར་བ་ཅིན་ད་རེས་བཟུམ་ཅིག་སྦྱིན་པ་བཏང་། ད་ད་ལྟོ་ར་ང་བཅས་ར་གི་སྦྱིན་པ་འདི་ལུ་གི་འབྲས་བུ་འདི་ནངས་པ་ལས་ར་ཏེ་སྨིན་ཏེ་སྦེ་ད་བྱ་བ་ལམ་འགྲོ་འོང་ནི་བཟུམ་སྦེ་འདི་མནོ་བསམ་བཏང་མི་ལེ་ཤ་ཅིག་ཡོད་ཟེར་ཞུ་ནི། དེ་ཚུ་ལས་ཀྱི་རྒྱུ་འབྲས་ཀྱི་ད་ཕར་གནས་སྟངས་ལེགས་ཤོམ་སྦེ་མ་མཁྱེན་མི་གི་རྟགས་ཨིན་པས། ལས་རྒྱུ་འབྲས་ཟེར་མི་འདི་ལས་ཀྱི་ཕར་རོགས་ནུས་པ་འདི་སྨིན་ཏེ་སྦེ་ལས་ཀྱི་རྒྱུ་འབྲས་འདི་ག་ཅི་ར་འབད་རུང་ད་ཚོགས་ཞིང་དུས་ལུ་བབ་པའི་སྒང་ལས་ཏེ་སྨིན་ནི་མ་གཏོགས་ཏེ་ང་བཅས་ར་ད་རེས་ཀྱི་མ་ཞིང་ནང་ལུ་ཏེ་བསོད་ནམས་ཀྱི་ལཱ་འབདཝ་ཅིག་ནངས་པ་ལས་ཟ་ནི་མེད། ཏེ་ཁོ་ག་ཅི་ར་འབད་རུང་དུས་ཚོད་འདི་ལྷོད་དགོ་པས། དང་པོ་ཆུ་ལུད་དྲོད་གཤེར་ལ་སོགས་པ་གཅིག་ཁར་འཛོམས་དགོ་པས། དེ་ལས་དུས་ཚོད་ཀྱི་རིམ་པ་བཞིན་དུ་སྦེ་ལོ་ཐོག་འདི་དུས་ཅི་བཏབ་འབདཝ་ད་སང་ཕོད་ཟཝ་ཨིན། ད་ཨ་ནི་ཚུ་འདི་ཕྱིའི་དངོས་པོ་གི་རྫས་ཀྱི་དངོས་པོ་གི་ཏེ་ད་རྒྱུ་འབྲས་རྟེན་འབྲེལ་ཨིན་པས། ད་ནང་གི་ང་བཅས་ར་གི་འདི་ཚུ་འདི་ཏེ་ད་གནམ་མེད་ས་མེད་ཀྱི་ཏེ་ཕན་ཡོན་ཡང་རྒྱ་ཆེན་པོ་ཨིན་ལ། ཏེ་འདི་ཚུ་གནམ་མེད་ས་མེད་ཀྱི་ཕར་སེམས་ཀྱི་ཐོག་ལས་ཟེར་རུང་འདྲ། ད་འདི་ད་འབྲས་བུ་ཡང་རྒྱ་ཆེན་པོ་འབྱུང་བའི་གི་གནས་ཨིན་པས། ཏེ་དེ་སྦེ་འབད་ནི་འདི་གིས་ང་བཅས་ར་ནངས་པ་ད་རིས་བཟུམ་ཅིག་སྦྱིན་པ་བཏང་སྦེ་ནངས་པ་བཟུམ་ཅིག་གི་ཏེ་སྦྱིན་པ་གི་འབྲས་བུ་འདི་རེ་བ་བསྐྱེད་པ་ཅིན་རྒྱུ་འབྲས་ཀྱི་རྟེན་འབྲེལ་མ་མཁྱེན་པའི་རྟགས་ཨིན་ཟེར་ཏེ་ཞུ་ནི། ད་ཨ་ནི་དཔེར་ན་ང་བཅས་ར་གི་ཏེ་རང་གི་གནམ་མེད་ས་མེད་ཀྱི་བསམ་པ་ཡང་རྒྱ་ཆེ་བ། ཡུལ་ཡང་གནམ་མེད་ས་མེད་ཀྱི་རྩ་ཆེ་དྲགས། བཏང་བའི་སྐབས་ལུ་ཏེ་ང་བཅས་ར་ག་ཅི་འབད་རུང་ཏེ་ཚུལ་བཞིན་དུ་བསམ་པ་དྲག་པོའི་སྒོ་ལས་སྦྱིན་པ་ཅིག་བཏང་བ་ཅིན་དེ་ཚེ་འདི་ལུ་སྨིན་ཐོན་འོང་ཟེར་ཏེ། ད་ཨ་ནི་མཐོང་ལས་འབྲས་འདི་ལུ་སྤྱིར་མཐོང་ཆོས་མྱོང་འགྱུར་ཟེར། སྐྱེས་ནས་མྱོང་འགྱུར། ལན་གྲངས་གཞན་ལ་མྱོང་འགྱུར། མྱོང་བ་མ་ངེས་པ་ཟེར་ཏེ་འདུག་པ། ཨ་ནི་ལས་དགེ་བ་ཨིན་རུང་ཨིན། སྡིག་པ་ཨིན་རུང་ཨིན། ཚེ་ད་རེས་ལུ་རང་གིས་ཕར་འབད་བའི་སྐབས་ལུ་ཡུལ་གནམ་མེད་ས་མེད་ཀྱི་ཡུལ་དམ་པ་སངས་རྒྱས་བཟུམ་ཅིག་དགེ་འདུན་གྱི་ཚོགས་བཟུམ་ཅིག་ཨ་ནི་འདི་ལུ་སྦྱིན་པ་བཏང་སྟེ་སྦེ་འབད་བ་ཅིན་རང་གི་བསམ་པ་འདི་ཡང་དད་པ་དྲག་པོ་ཅིག་གིས་སྦེ་བཏང་། རྒྱུ་ནོར་འདི་ཡང་རྣམ་པར་དག་པ་ཅིག་རྒྱུ་ནོར་ཡང་ལེགས་ཤོམ་ཅིག་ཕན་ཐོགས་པའི་གི་རྒྱུ་ནོར་ལོངས་སྤྱོད། བཏང་མི་སྐབས་ལུ་ཡང་ཚུལ་བཞིན་དུ་བཏང་མི་འབད་བ་ཅིན་དེ་གིས་ཚེ་ད་རེས་ར་སྨིན་ཐོན་འོང་ཟེར་ཏེ། ད་ཨ་ནི་མཐོང་ཆོས་མྱོང་འགྱུར་ཟེར། ད་ཨ་ནི་གིས་མི་ཨ་ཙི་ཅིག་ཤེས་མི་ཚུ་ཚེ་ཕྱི་མ་མྱོང་སྟེ་དེ་ཤེས་མི་ཚུ་ཏེ་ལན་གྲངས་གཞན་ལ་མྱོང་སྟེ་འབད་འོང་པས། ད་དཔེར་ན་ང་བཅས་ར་ཧེ་མ་གི་གཏམ་རྒྱུད་མདོ་མཛངས་བླུན་ནང་ཨིན་ན་ཅིག་ཡོདཔ་ཨིན། ད་ཨ་ནི་གི་གཏམ་རྒྱུད་དེ་དགེ་སློང་གོས་དཀར་མོ་གི་གཏམ་རྒྱུད་ཅིག་ཏེ་ད་ལོ་རྒྱུས་ཅིག་ཡོད། ད་དགེ་སློང་གོས་དཀར་མོ་དེ་ཏེ་ཁོ་ར་གི་གོ་ལ་མོ་ར་གོ་ལ་དང་བཅས་པ་སྦེ་སྐྱེ་སྐྱེཝ་ཨིན་ཟེར། ང་བཅས་ལུ་འཁྲུངསམ་ད་ཡང་ཨ་ནི་སྦེ་འཁྲུངས་འཁྲུངསམ་ཨིན་ཟེར། ཏེ་སྟོན་པ་རྫོགས་པའི་སངས་རྒྱས་ཀྱི་ལུ་ཏེ་འཁོར་སློབ་མ་འདི་ཚུ་གིས་དགེ་སློང་གོས་དཀར་མོ་དེ་ཨ་ནི་སྦེ་གོས་དང་གཅིག་ཁར་སྐྱེ་མི་འདི་ད་ག་ཅི་གི་ལས་བསགས་ཚརཝ་ཨིན་ན་ཟེར། གོ་ལ་དང་གཅིག་ཁར་སྐྱེ་མི་འདི་ད་ཟེརཝ་ད་སངས་རྒྱས་ཀྱིས་ཧེ་མ་ཏེ་འོད་སྲུང་གི་སྐབས་ལུ་ཨིན་ན་ཅིག་གི་ཨིན་པས། ཨ་ནི་ནང་ལུ་ཏེ་བཟའ་ཚང་རྒན་རྒས་གཉིས་ཡོད་པས་ཟེར། ཨམ་སྲུ་ཅིག་དང་ཕོ་རྒས་ཅིག་ཡོད་པས་ཟེར། བཟའ་ཚང་རྒན་རྒས་གཉིས་ཡོད་མི་འདི་ཁོང་གཉིས་གནམ་མེད་ས་མེད་སྤྱང་ཀ་ག་ཅི་ཡང་མེད། ལྟོ་རོགས་ལས་ཧང་ཡི་ཧང་ཡི་ཟ། ཁོང་ར་གཉིས་ལུ་ཡོད་རུང་མེད་རུང་རས་དཀརཔོ་ཅིག་ཡོད་པས་ཟེར་མས། ཏེ་ཨ་ནི་ཕོ་རྒས་འདི་གིས་ལྟོ་ཧང་མ་འགྱོཝ་ད་ཨ་ནི་རས་དཀརཔོ་འདི་ཏེ་བཀྱེ། ཕོ་རྒས་འདི་བཀྱེ། ཨམ་སྲུ་འདི་ཕར་ང་བཅས་ར་འབདན་སྲུབ་མ་ནང་འཛུལ་སྦེ་ཨ་ནི་སྦེ་སྡོད་དོ་ཨིན་མས། ཏེ་ཨམ་སྲུ་འདི་འགྱོ་བའི་སྐབས་ལུ་ཨ་ནི་རས་དཀརཔོ་འདི་ཨམ་སྲུ་འདི་གིས་བཀྱེ། ཕོ་རྒས་འདི་ཕར་སྲུབ་མ་ནང་འཛུལ་སྦེ་ཏེ་ཡིབ་སྡོད་དོ་མས། ཏེ་ཕར་ལས་ཚུར་ལྟོ་འོང་། ཨ་ནི་སྦེ་ར་ཁོང་གཉིས་ཀྱི་མི་ཚེ་འདི་ཨ་ནི་སྦེ་སྐྱོང་སྟེ་སྦེ་ཏེ་ག་ཅི་ཡང་མེད་པར་ཡོད་རུང་མེད་རུང་ཨ་ནི་གི་རས་དཀརཔོ་ཅིག་ལས་བརྒལ་མེད་ཟེར། ནམ་ཅིག་གི་ཚེ་ང་བཅས་ར་གཡུས་བཟུམ་ཅིག་ཁར་ལུ་ཏེ་སངས་རྒྱས་བྱོན་ནི་སྦེ་ཁྱབ་བསྒྲགས་བཟུམ་ཅིག་བཏང་བཏངམ་མས། ད་སངས་རྒྱས་དེ་བཞིན་གཤེགས་པ་ད་ང་བཅས་ར་གི་ཏེ་གཡུས་སྒོ་འདི་ནང་ལུ་བྱོན་དོ། ད་མི་འདི་ཚུ་གིས་བསོད་སྙོམས་ཕུལ། རང་གིས་ག་ཅི་ར་ཕུལ་ནི་ཡོད་རུང་ཏེ་ཕུལ་ནི་གི་གོ་སྐབས་ཡོད་ཟེར། ག་ར་ལུ་ཏེ་སངས་རྒྱས་ནཱ་བྱོན་ནི་ཨིན་ཟེརཝ་ད། ཏེ་མི་ག་ར་གཡུས་ཁ་གི་མི་ཚུ་ད་ང་གིས་ཨ་ནི་སྦེ་ཕུལ་ནི་ཨ་ནི་སྦེ་ཕུལ་ནི་ཏེ་སངས་རྒྱས་བྱོན་ནི་མས་ཟེར་གནམ་མེད་ས་མེད་རྒྱལ་པོ་བློན་པོ་ཁྱིམ་བདག་ཆ་མཉམ་ར་བྱོག་འཐབ་སྟེ་སྦེ་གནམ་མེད་ས་མེད་ཀྱི་རོགས་ཕུལ་ནི་སྦེ་ཏེ་འབདཝ་ད་ཏེ་ཁོང་ར་གཉིས་ཏེ་དེ་སྦེ་ཁོང་ར་གཉིས་ཁོང་གཉིས་རྒན་རྒས་གཉིས་སེམས་ཤོར་ཏེ་ཏེ་ནམ་ཅིག་གི་ཚེ་ཏེ་ཕོ་རྒས་འདི་གིས་རྨགཔ་འདི་གིས་རྨགཔ་འདི་གིས་མེན་མེན་ཨམ་སྲུ་འདི་གིས་སླབ་སླབ་མས། རོགས་ག་ར་སངས་རྒྱས་ནཱ་ད་གཡུས་སྒོ་འདི་ནང་བྱོན་ནི་སྦེ་ད་མཆོད་པ་ཕུལ་ནི་ཨིན་པས། བསོད་སྙོམས་ཕུལ་ནི་ཨིན་པས། ཏེ་ང་བཅས་གཉིས་ཏེ་ག་ཅི་ཅིག་ཕུལ་གེ་མེན་ན་ཟེར་ཏེ་བསྟུན་གྲོས་རྐྱབ་རྐྱབ་མས་ཕོ་རྒས་ལུ་ཨམ་སྲུ་གིས། ཏེ་ང་བཅས་གཉིས་ཕོ་རྒས་འདི་གིས་ང་བཅས་གཉིས་ག་ཅི་ཕུལ་བ་ཏེ་ང་བཅས་གཉིས་ང་བཅས་ར་གཉིས་ཟ་ནི་མེད་པ་ལུ་རོགས་ལུ་ཕུལ་བ་ཕུལ་ནི་མིན་འདུག། ད་ང་བཅས་གཉིས་ཕུལ་བ་ལུ་ག་ཅི་ཕུལ་ནི་ག་ནི་ཡང་མིན་འདུག་ང་བཅས་གཉིས་ཟེར། ཏེ་ཁྱོད་ཀྱིས་ཐག་བཏོག་པ་ཅིན་ཕུལ་ནི་ཅིག་ཡོད་ཟེར། ཕུལ་ནི་ཅིག་ཡོད། ཏེ་ང་བཅས་ར་གཉིས་ཀྱིས་ཏེ་ཕུལ་ད་གེ། ད་ཚེ་སྔ་མ་ཡང་ཚོགས་མ་བསགསཔ་ལས་བརྟེན་ཏེ་ལུས་རྟེན་ཨ་ནི་བཟུམ་ཅིག་གི་ཏེ་ལུས་ལུ་སྐྱེ་སྐྱེཝ་ཨིན་ཟེར་ང་བཅས་གཉིས། ད་ནཱ་ལས་ཕར་འབད་རུང་ང་བཅས་གཉིས་ཀྱིས་སྦྱིན་པ་བཏང་མ་ཚུགས་པ་ཅིན་ཏེ་ཨ་ནི་བཟུམ་མའི་གི་ལུས་རྟེན་འདི་ཏེ་གྲངས་མེད་པ་ཅིག་མྱོང་ནི་ཨིན་པས། ཏེ་དེ་བ་འདི་ང་བཅས་ར་གཉིས་ཁྱོད་ཀྱིས་ཐག་བཏོག་པ་ཅིན་ད་སངས་རྒྱས་ལུ་ཏེ་ང་བཅས་གཉིས་ཀྱིས་ཕུལ་ནི་ཅིག་ཡོད། ད་ཕུལ་ད་གེ། ཏེ་བཏུབ་ག་ཟེར་ད་ཏེ་བསྟུན་གྲོས་རྐྱབ་ད་ཏེ་ག་ཅི་ཡོདཔ་སྨོ། ཏེ་ག་ནི་ཡང་མིན་ནུག། ཏེ་ཁྱོད་ག་ཅི་ཡོད་ཟེར་ཁྱོད་སླབ་ཟེར་ད་ཏེ་ང་བཅས་གཉིས་ཀྱི་ཨ་ནི་རས་ཡོད་མེན་ན་ཟེར། ང་བཅས་གཉིས་བསྡོམས་ཏེ་རས་ཅིག་ཡོད། ཨ་ནི་རས་འདི་ཏེ་ཕུལ་ད་གེ་ཟེར་སངས་རྒྱས་ལུ། ཟེརཝ་ད་ཏེ་ཕོ་རྒས་འདི་གིས་ཝའི་ད་རས་འདི་ཏེ་ང་བཅས་གཉིས་ཏེ་ལྟོ་དེ་ལས་བརྟེན་ཏེ་ཟ་དགོ། ཏེ་དེ་མེད་པ་ཅིན་ང་བཅས་གཉིས་མིའི་སྦུག་ལུ་ག་དེ་སྦེ་འཐོན་ནི། ད་ཏེ་ཡོད་རུང་མེད་རུང་ཨ་ནི་རས་ཅིག་ལས་བརྒལ་མིན་འདུག། ད་དེ་སྦེ་མི་བཏུབ་འོང་ཟེར། ཟེརཝ་ད་ཏེ་བཏུབ་ཟེར་ཏེ་ཚེ་ཕྱི་མ་ང་བཅས་ད་ཅི་སླབ་དོ་བཟུམ་སྦེ་ད་ཚེ་སྔ་མ་ཡང་ཨ་ནི་བཟུམ་མའི་གི་བསོད་ནམས་མ་བསགསཔ་ལས་བརྟེན་ཏེ་སྐྱེ་དགོ་ཨིན། ད་ཚེ་ཕྱི་མ་ཡང་ང་བཅས་གཉིས་ད་རིས་འབདན་ཏེ་རས་འདི་ཕུལ་ད་ནི་ཟེར། ཟེརཝ་ད་ད་མི་ང་བཅས་ར་འབདན་ཕར་རྒྱུ་མི་འོང་མི་སྒང་ལས་ཏེ་མི་ཕར་སྐྱེས་ཏེ་སྦེ་ཁོང་གཉིས་ཀྱིས་ཏེ་རས་ཏེ་ཁམས་ལོག་སི་སི་ཏེ་སངས་རྒྱས་ལུ་ཕུལ་ད་ནུག། སངས་རྒྱས་ལུ་ཕུལ་སྦེ་ཏེ་ཡར་གྱི་རྒྱལ་པོ་བློན་པོ་ཁྱིམ་བདག་མི་འབུམ་ཕྲག་འབུམ་ཕྲག་སྦེ་གཅིག་ཁར་འཛོམས། རིན་པོ་ཆེ་སྣ་བདུན་ལ་སོགས་པ་ཏེ་གསེར་དངུལ་ལ་སོགས་པ་ལེ་ཤ་ཅིག་ཕུལ་ཏེ་སྦེ་ཡོད་ཟེར་མས། ཏེ་སངས་རྒྱས་ལུ་ཨ་ནི་སྦེ་ཕུལ་ཏེ་སྦེ་འབདཝ་ད་སངས་རྒྱས་ཀྱིས་བཞེས་མི་ཚུ་འདི་གཟིགས་ར་མ་མཛད་པར་ཨ་ནི་གི་རས་འདི་ཕྱག་ལུ་བཞེས་ཏེ་སྦེ་ཡར་བཏང་ཟེར་རས། རས་འདི་ཕྱག་ལུ་བཞེས་ཏེ་སྦེ་ཏེ་མི་ག་ར་ལུ་ད་ད་རེས་ཀྱི་སྦྱིན་པ་ནང་ལས་མཆོག་ཏུ་གྱུར་པ་མཆོད་པ་ནང་ལས་མཆོག་ཏུ་གྱུར་པ་འདི་ཨ་ནི་གི་རས་འདི་ཨིན་ཟེར། ཏེ་ཕྱག་ལུ་བཞེས་ཏེ་སྦེ་ཏེ་མི་མང་ལུ་ཏེ་གནམ་མེད་ས་མེད་ཀྱི་ལོ་རྒྱུས་གསུངས་སོ་ཡི་ཟེར་མས། ཏེ་རྒྱལ་པོ་དང་ བློན་པོ་ལ་སོགས་པ་ག་ར་ཐེ་ཚོམ་འགྱོ། ག་ཅི་སྦེ་ཨིན་ན་སྨོ། ད་དེ་བཞིན་གཤེགས་པ་གིས་ད་ང་བཅས་ཀྱིས་རིན་པོ་ཆེ་སྣ་བདུན་ལ་སོགས་པ་འདི་ལེ་ཤ་ཅིག་ཕུལ་ཏེ་འབད་རུང་འདི་ལུ་མི་གསུང་མ་ཤེས་ན། ད་རས་ཁམ་ལོག་སུ་ཅིག་ཕྱག་ལུ་བཞེས་སྦེ་འདི་མཆོག་ཏུ་གྱུར་པ་ཨིན་ཟེར་གསུངམ་མས། ད་འདི་དོན་དག་ག་ཅི་ཨིན་ན་ཟེར་ཏེ་ཞུཝ་ད་ད་དེ་སངས་རྒྱས་ཀྱིས་གསུངས་གསུངམ་ཨིན་ཟེར་མས། དེ་ག་ར་དེ་ཕུལ་མི་འདི་ཚུ་རང་རང་སོ་སོའི་ང་རྒྱལ་དང་སེར་སྣ་ལེ་ཤ་ཅིག་འོང་ཟེར་འདུག་ཟེར། ད་ཨ་ནི་གཉིས་ལུ་ཡོད་རུང་མེད་རུང་དེ་རས་གཅིག་ལས་བརྒལ་མེད་ཟེར། ཁོང་གཉིས་ལུ་རས་གཅིག་ལས་བརྒལ་མེད། ད་རེས་ཁོང་གཉིས་ཀྱི་རས་འདི་ད་ལྟོ་ང་ལུ་ཕུལཝ་ཨིན་པས་ཟེར། ད་ཨ་ནི་བཟུམ་མའི་གི་སྦྱིན་པ་འདི་མཆོག་ཏུ་གྱུར་པ་ཨིན་ཟེར། རས་སྦྱིན་པའི་ནང་ལས་མཆོག་ཏུ་གྱུར་པ་འདི་ད་རེས་ཏེ་ཁོང་གཉིས་ཀྱི་བསམ་པ་དྲི་མ་མེད་པ་ཏེ་ཨ་ནི་སྦེ་ཕུལ་ནི་འདི་གིས་ཁོང་གཉིས་མཆོག་ཏུ་གྱུར་པ་ཨིན་ཟེར་མི་མང་ལུ་དེ་སྦེ་གསལ་བསྒྲགས་གནང་སྦེ་འབད་བའི་སྒང་ལས་རྒྱལ་པོ་དང་བློན་པོ་ཁྱིམ་བདག་འཁོར་དང་བཅས་པ་ཆ་མཉམ་ར་ཡིད་ཆེས་ཏེ་ད་ཨ་ནི་བཟུམ་མའི་གི་མི་ག་ཏེ་ཡོད་པ་ཟེར། ད་ལྟོ་ར་ཏེ་འབོ་བར་སོང་ཟེར་ཏེ་མི་ག་ར་ཏེ་ཕར་ང་བཅས་ར་འབད་བ་ཅིན་བང་ཆེན་ཕོ་ཉ་བཏང་སྦེ་ཏེ་ཁོང་གཉིས་འཁྱིད་འོང་མི་ཟེར། ཁོང་གཉིས་འཁྱིད་འོང་སྟེ་སྦེ་འབདཝ་ད་ཏེ་རྒྱལ་པོའི་གི་ད་ཁོ་ར་གི་ན་བཟའ་ཆ་ཚང་ཅིག་ཏེ་ཕོ་རྒས་འདི་གིས་ཐོབ་ཐོབ་ཨིན་ཟེར། ཏེ་བཙུན་མོ་གི་ན་བཟའ་ཆ་ཚང་ཅིག་གི་ཨམ་སྲུ་ཅིག་གིས་ཐོབ་ཐོབ་ཨིན་ཟེར། ཏེ་ཨ་ནི་རྒྱལ་པོ་དང་བཙུན་མོ་གཉིས་ཀྱི་ན་བཟའ་ཆ་ཚང་དེ་ལས་བརྟེན་ནས་ཁོང་གཉིས་ཏེ་སྐྱེ་བ་དང་ཚེ་རབས་ཐམས་ཅད་ལུ་ཕྱུགཔོ། དེ་ལས་ཡང་ནམ་ར་འབད་རུང་སྐྱེཝ་ད་ཡང་ཏེ་གོ་ལ་དང་བཅས་སྦེ་ར་སྐྱེ། ཏེ་ཨ་ནི་སྦེ་ཏེ་སྦྱིན་པ་བཏང་བའི་གི་འབྲས་བུ་འདི་ཨ་ནི་བཟུམ་ཅིག། ད་ཁོང་གཉིས་ད་ཨ་ནི་རྒན་རྒས་གཉིས་འདི་ད་ཁོང་གཉིས་ཏེ་ག་དེ་སྦེ་ད་ཚེ་འདི་ལུ་ར་ཚེ་ད་ལྟོ་ལུ་ར་ཏེ་བསམ་པ་གི་གནམ་མེད་ས་མེད་ཀྱི་བསམ་པ་རྣམ་པར་དག་པ། ཁོང་གཉིས་ལུ་སེར་སྣ་གིས་མ་བཅིངས་པ། ཕུལ་སའི་གི་ཡུལ་འདི་ཡང་སངས་རྒྱས་ལུ་འབད་འབད་བའི་སྒང་ལས་གནམ་མེད་ས་མེད་ཀྱི་ཚོགས་བསགས་ཏེ་སྦེ་ཡུད་ཙམ་ཅིག་ནང་ལུ་ར་ཏེ་ང་བཅས་ར་སྦྱིན་པའི་འབྲས་བུ་འདི་སྨིན་ད་ནུག་ཟེར་ཞུ་ནི། དཔེ་ཨ་ནི་བཟུམ་སྦེ་ཏེ་ང་བཅས་ར་ག་ཅི་འབད་རུང་ཡུལ་ཡང་དམ་པ་བསམ་པ་ཡང་དག་པ། ཏེ་སྦྱིན་པ་བཏང་བའི་སྐབས་ལུ་ཏེ་ང་བཅས་ར་གིས་ཏེ་ཚུལ་བཞིན་དུ་ཏེ་གཞན་ལ་ཕན་ཐོགས་པའི་གི་བསམ་པ། ཏེ་དེའི་མནོ་ས་དེ་ཡང་ཏེ་ད་རབ་བྱུང་པ་ཅིན་ཏེ་ཐེག་པ་ཆེན་པོའི་བྱང་ཆུབ་ཀྱི་སེམས་སེམས་ཅན་ཐམས་ཅད་ཀྱི་དོན་སེམས་ཅན་ཐམས་ཅད་རྣམ་མཁྱེན་རྫོགས་པའི་སངས་རྒྱས་ཐོབ་ནི་གི་དོན་ལུ་བསམ་པ་བྱང་ཆུབ་སེམས་ཀྱི་ཀུན་སློང་། ད་དེ་ཙམ་ཅིག་འབད་མ་ཚུགས་རུང་ཏེ་གཞན་ཕན་གྱི་བསམ་པ་ཏེ་ཐར་པ་འདོད་པའི་གི་བློ་ཨ་ནི་བཟུམ་མའི་དགོ་པས། ད་ཨ་ནི་སྦེ་ཡོད་པ་ཅིན་ད་སྦྱིན་པ་འདི་ལུ་ཏེ་གནམ་མེད་ས་མེད་ཏེ་ཕན་ཡོན་རྒྱ་ཆེན་པོ་ཨིན་པས་ཟེར་ཏེ་གསུངམ་མས། ད་ཨ་ནི་བཟུམ་སྦེ་སྦྱིན་པ་འདི་ལུ་ནམ་ར་འབད་རུང་ལན་དང་རྣམ་སྨིན་ལུ་མི་རེ་བ་སྦེ་བཏང་དགོ་ཟེར་ཏེ་ཕར་རྒྱལ་སྲས་ལག་ལེན་ནང་ཡང་གསུངམ་མས་སྨོ། ཏེ་བདེ་ཆེན་ལན་དང་རྣམ་སྨིན་མི་རེ་བའི། སྦྱིན་པ་བཏང་བ་རྒྱལ་སྲས་ལག་ལེན་ཡིན་ཟེར། བྱང་ཆུབ་འདོད་པས་ལུས་ཀྱང་བཏང་བགྱིས་ན། ཚེ་རིང་དངོས་པོ་རྣམས་ལ་སྨོས་ཅི་དགོས་ཟེར། བྱང་ཆུབ་འདོད་པ་ཟེར་མི་འདི་སངས་རྒྱས་ཀྱི་གོ་འཕང་ཐོབ་དགོ་མནོ་བའི་གི་ཏེ་གང་ཟག་ཚུ་གིས་རང་གི་ལུས་ཡང་སྦྱིན་པ་བཏང་དགོ་ཟེར་མི་འདི། ཏེ་ཕྱི་རོལ་དངོས་པོ་འདི་ཚུ་འདི་ཏེ་སྦྱིན་པ་བཏང་ནི་ཕར་བཞག་ཟེར་མི། སྔོན་གྱི་ཏེ་ང་བཅས་ར་ལོ་རྒྱུས་འདི་ཚུ་ཏེ་ནང་ལུ་བལྟ་སྦེ་འབདཝ་ད་ག་དེ་སྦེ་འདུག། རྒྱལ་པོ་ལ་ལུ་ཅིག་གིས་རྒྱལ་པོ་དྲི་མེད་ཀུན་ལྡན་ལ་སོགས་པ་གིས་ལྕེ་ཡང་སྦྱིན་པ་བཏང་། དེ་ལས་བུ་དང་ཆུང་མ་ཡང་སྦྱིན་པ་གནང་། ཏེ་གཞན་འདི་ག་ཅི་མི་གནང་ནི། ཧེ་མ་ལུ་ལ་ལུ་ཅིག་སློབ་དཔོན་ཀླུ་སྒྲུབ་བཟུམ་ཅིག་འབད་བ་ཅིན་ཏེ་དབུ་ཡང་སྦྱིན་པ་གནང་། ཏེ་ང་དབུ་དགོ་ནི་ཟེརཝ་ད་རྒྱལ་པོ་བདེ་སྤྱོད་བཟང་པོ་གིས་སྲས་འདི་གིས་ཏེ་སློབ་དཔོན་གྱི་དབུ་ཞུ་ནི་ཟེརཝ་ད་ཁྱོད་ར་ལྟོ་འབག་ཤིག་ཟེར་ཏེ་དབུ་ཡང་སྦྱིན་པ་བཏང་སྦེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བཟུམ་མའི་གི་འདྲོག་སི་སི་འདི་མགུ་ཏོ་ཡང་སྦྱིན་པ་བཏང་། མིག་ཏོ་བསྟན་ཏེ་སྦྱིན་པ་བཏང་ནི་འདི་ཏེ་འབད་ཚུགས་ག། ཨ་ནི་བཟུམ་འདི་ཏེ་འདི་ཟེརཝ་ད་ཏེ་ཨ་ནི་འདི་ད་ལྟོ་ང་བཅས་ར་ཏེ་ལས་དང་པོ་པ་ལུ་ཏེ་ང་བཅས་ར་འབད་ཚུགས་པའི་གི་ནུས་པ་མེད། དང་པོ་ར་ཨིན་ཅི་མིན་ཅི་མགུ་ཏོ་བཏོག་སྟེ་མིག་ཏོ་བསྟན་སྦྱིན་པ་བཏང་དགོ་ཟེར་མེད། ནམ་ཅིག་གི་ཚེ་ང་བཅས་ར་མཐོང་ལམ་ཆོས་ཉིད་ཀྱི་བདེན་པ་འདི་མཐོང་ཚར་བའི་སྒང་ལས་ལུས་ལུ་ཏེ་ག་དེ་སྦེ་འབད་རུང་ཁྱད་མེད་པར་འགྱོཝ་མས་པ། ད་ཨ་ནི་སྦེ་འབདཝ་ད་ཏེ་ང་བཅས་ར་མཐོང་ལམ་ཆོས་ཉིད་ཀྱི་བདེན་པ་མ་མཐོང་ཚུན་ཚོད་ལུ་ཏེ་ང་བཅས་ར་ཆ་ཁྱབ་ཀྱི་ལུས་འདི་ཏེ་རང་གི་ལུས་འདི་སྦྱིན་པ་བཏང་མི་ཚུགས་ཟེར། གཞན་ཕན་ལས་ལ་མཐུ་མེད་ཀྱང་། དེའི་བསམ་པ་རྟག་ཏུ་བྱ། གང་ལ་བསམ་པ་དེ་ཡོད་པས། དེ་ནི་དེ་ལ་རིམ་གྱིས་ཞུགས་ཟེར་གསུངས་དོ་བཟུམ་སྦེ་གཞན་ཕན་གྱི་ལས་ལུ་ད་ལྟོ་མཐུ་དང་ནུས་པ་མེད། ཨིན་རུང་ཏེ་མནོ་བསམ་འདི་དེ་ཡང་དེ་སྦེ་བཏང་དགོ་ཟེར་མི་འདི་ཏེ་སྙིང་རྗེ་བསམ་པ་མ་དག་པ་ལུས་འདི་སྦྱིན་པར་མི་བྱའོ་ཟེར་མི་འདི་ད་ལྟོ་སྙིང་རྗེ་གི་བསམ་པ་གིས་མ་དག་པ་ད་ཟེར་རུང་འདྲ། མཐོང་ལམ་ཆོས་ཉིད་ཀྱི་བདེན་པ་ཆོས་ཐམས་ཅད་ཀྱི་གནས་ལུགས་སྟོང་པ་ཉིད་ཀྱི་དོན་ཆོས་ཐམས་ཅད་རོ་མཉམ་པ་མཉམ་པ་ཉིད་མ་རྟོགས་ནི་འདི་གིས་ད་ཏེ་ང་བཅས་ར་ཆ་ཁྱབ་ཀྱིས་ད་ལྟོ་འདི་ལུས་སྦྱིན་པ་བཏང་མི་ཚུགས། བཏང་མི་ཚུགས། དེ་སྦེ་འབད་ནི་འདི་གིས་ཏེ་རིམ་པ་བཞིན་དུ་གོམས་ཏེ་སྦེ་འགྱོ་བའི་སྒང་ལས་ཏེ་རིམ་པ་བཞིན་དུ་ཏེ་ཁྱད་མེད་ཟེར་མི་འདི། གོམས་ན་སླ་བར་མི་འགྱུར་བའི། དངོས་འདི་གང་ཡང་ཡོད་མ་ཡིན་ཟེར་ཏེ་གོམས་པ་ཡོད་པ་ཅིན་ག་ཅི་འབད་རུང་འཇམ་ཏོང་ཏོ་ཨིན། ཏེ་ཨ་ནི་ ཐ་ན་ད་ལྟོ་གོམས་པ་མེད་པའི་སྒང་ལས་རང་གིས་ཕར་ཚོདམ་བཟུམ་ཅིག་ལྟོ་ཅིག་བྱིན་ནི་ཡང་ཕངས་མི་ཟེར་མི་མེད། ཨ་ནི་འབདཝ་ད་དང་པོ་སངས་རྒྱས་ཀྱིས་ཏེ་རང་གི་ཏེ་གཅིག་གིས་གཅིག་ལུ་ལགཔ་གཡས་པ་གིས་གཡོན་པ་ལུ་བྱིན། གཡོན་པ་གིས་གཡས་པ་ལུ་བྱིན་ཏེ་ཨ་ནཱ་ལས་ར་གོམས་འདྲིས་ཚུད་དགོ་ཟེར། རོགས་ལུ་བྱིན་ནི་འདི་གོམས་འདྲིས་ཚུད་དེ་འབད་བའི་སྒང་ཐ་ན་རང་གི་ལུས་འདི་སྦྱིན་པ་བཏངམ་ལུ་ཡང་ཏེ་གོམས་འདྲིས་ཚུད་པའི་སྒང་ལས་ཏེ་ཁྱད་མེད་ཟེར་གསུངས་མས། དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་སྦྱིན་པ་བཏང་ནི་འདི་ཕྱི་ད་རེས་ང་བཅས་ར་ཆ་ཁྱབ་ཀྱི་རྒྱུ་ནོར་ལོངས་སྤྱོད་ཅིག་དགོ་འབད་བ་ཅིན་ཏེ་བསམ་པ་དྲག་པོ་ཅིག་ཡུལ་དྲག་པོ་ཅིག་ཏེ་ག་ཅི་ར་འབད་རུང་སྦྱིན་པ་ཁོ་ར་གིས་ཏེ་ཇི་ལྟ་བ་བཞིན་དུ་བཏང་བའི་ཚུལ་ཇི་ལྟ་བ་བཞིན་དུ་འགྱུར་བ་ཅིན་ད་ཚེ་ཕྱི་མ་མ་ཚད་ཚེ་ད་རེས་ར་ང་བཅས་ར་ཆ་ཁྱབ་ཏེ་འབྲས་བུ་འདི་སྨིན་ཐོན་འོང་ཟེར། ད་འདི་ཧ་ལམ་ཅིག་འབད་བ་ཅིན་ཏེ་ཚེ་ཕྱི་མ་ནི་སྨིན་འོང་ནི་མས། ད་ཨ་ནི་ལས་ཏེ་ནཱ་ལས་ཕར་ཏེ་སྐྱེས་ནས་མྱོང་འགྱུར་ལ་སོགས་པ་ཏེ་རིམ་པ་བཞིན་དུ་སྨིན་ཏེ་འོང་ནི་མས་ཟེར་ཞུ་ནི། དེ་སྦེ་འབད་ནི་འདི་གིས་ཏེ་སྦྱིན་པ་བཏང་བ་འདི་ལུ་གནམ་མེད་ས་མེད་ཀྱི་ཁག་ཆེ་དྲགས་ཨིན་ཟེར་ཞུ་དོ། ད་ཅི་གི་ནང་ལུ་ཨ་ཙི་ཅིག་གོ་བ་ཕྱེ་མ་ཚུགས་པས། ལན་དང་རྣམ་སྨིན་ལ་མི་རེ་བ་ཟེར་མི་འདི་ད་ང་བཅས་ར་སྤྱིར་བཏང་མཁྱེན་མི་ཚུ་གིས་འདི་ཏེ་མཁྱེན་ནི་མས། ད་ཨིན་རུང་ཏེ་ང་བཅས་ར་ལ་ལུ་ཅིག་འཇིག་རྟེན་པ་ཏེ་འདི་གི་སྐོར་ལས་ག་ནི་ཡང་མ་མཁྱེན་མི་ཨ་ཙི་རེ་འོང་། ཏེ་འདི་ཚུ་ལུ་ལན་ལུ་རེ་བ་ཟེར་མི་འདི་ང་གིས་ད་ལྟོ་ཁོ་ལུ་བྱིན་དགོ་པས། ཏེ་ལྟ་མ་ནངས་པ་གནངས་ཚེ་ཁོ་ཁྱིམ་ནང་འགྱོཝ་ད་དེ་ཁྱིམ་ནང་འགྱོཝ་ད་ང་ལུ་མཐོང་། ད་ལྟོ་ང་གིས་ཁོ་ལུ་བྱིན་པ་ཅིན་ནངས་པ་གནངས་ཚེ་ང་ལུ་ཡང་བྱིན་འོང་ནོ། ལན་ལུ་རེ་བ་བསྐྱེད། རྣམ་སྨིན་ལུ་རེ་བ་བསྐྱེད་ཟེར་མི་འདི་ད་རིས་ང་གིས་སྦྱིན་པ་བཏང་པ་ཅིན་ང་ཚེ་ཕྱི་མ་ཕྱུགཔོ་འོང་ནི་མས། ཡང་དེ་སྦེ་འབད་ནི་འདི་གིས་ང་ཏེ་ཕྱུགཔོ་ཐོབ་ནི་གི་དོན་ལས་ཏེ་སྦྱིན་པ་བཏང་དགོ་པས་ཟེར་བ་ཅིན་དེ་གི་ཏེ་སེམས་བསྐྱེད་འདི་རྒྱ་ཆུང་སྟེ་ཡར་སོང་འདི་གིས་ཏེ་འབྲས་བུ་འདི་ཡང་ཡུདཔ་ཅིག་ཡུན་རིང་ཅིག་ནང་ལུ་ཟད་འགྱོཝ་མས་པ། ཏེ་དེ་སྦེ་མ་བཏང་བ་ཅིན་ད་ཅི་ཞུ་དོ་བཟུམ་སྦེ་སྦྱིན་པ་བཏང་བའི་སྐབས་ལུ་ཡང་ཏེ་སངས་རྒྱས་ཀྱིས་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཐོབ་པར་གྱི་རྒྱུ་ལུ་བསྔོ་སྟེ་སྦེ་འབད་བ་ཅིན་ད་ཨ་ནི་བྱང་ཆུབ་སེམས་ཀྱི་རྩིས་ཟིན་པ་ཅིན་ཏེ་དགེ་བ་གཞན་གྱི་ཆུ་ཤིང་བཞིན་དུ་ནི། འབྲས་བུ་སྐྱེད་ཉིད་ཟད་པར་འགྱུར་བ་ཉིད། བྱང་ཆུབ་སེམས་ཀྱི་ལྗོན་ཤིང་རྟག་པར་ཡང་། འབྲས་བུ་འབྱིན་པས་མི་ཟད་འཕེལ་བར་འགྱུར་ཟེར་མི་འདི་ཨ་ནི་ཨིན་མས། ད་ཨ་ནི་འདི་དགེ་བ་གཞན་ག་ར་ཆུ་ཤིང་ངང་ལག་ཤིང་བཟུམ་སྦེ་ཚར་གཅིག་རྡོག་མ་བཏགས་སྦེ་དེ་ལས་ཏེ་མེདཔ་སྦེ་འགྱོ། ད་ཨ་ནི་དགེ་བ་བྱང་ཆུབ་སེམས་ཀྱི་རྩིས་ཟིན་པའི་དགེ་བ་འདི་དཔག་བསམ་གྱི་ལྗོན་ཤིང་བཟུམ་སྦེ་འབྲས་བུ་སྐྱེད་ར་ཏེ་མི་ཟད་པར་འཕེལ་བར་འགྱུར་ནི་ཨིན། ཨ་ནི་བཟུམ་སྦེ་ཏེ་ང་བཅས་ར་ནམ་ར་འབད་རུང་བྱང་ཆུབ་སེམས་ཀྱི་རྩིས་ཟིན་ཏེ་སྦེ་ཏེ་དགེ་བ་ད་རྒྱ་ཆེན་པོ་ནང་འགྱོ་དགོ་པ་ཅིན་བྱང་ཆུབ་སེམས་ཀྱི་རྩིས་ཟིན་དགོ་ཟེར་བའི་གི་དོན་ཨིན་པས་ཟེར་ཞུ་ནི། ད་ནཱ་ལས་མར་ཚུལ་ཁྲིམས་སྲུང་ཚུལ་ཨིན་པས། དང་པོ་ཚུལ་ཁྲིམས་ཀྱི་ངོ་བོ་བཟུམ་ཅིག་བསྟན་པས། ཏེ་ག་དེ་སྦེ་གསུངས་ནུག་ཟེར་བ་ཅིན། ཁྱེད་ཀྱིས་ཚུལ་ཁྲིམས་མ་ཉམས་མི་མི་སྨྲ། མ་འདྲེས་མ་སྦགས་པ་དང་བསྟེན་པར་མཛད། ཁྲིམས་ཉིད་རྒྱུ་དང་མི་རྒྱུ་ས་བཞིན་དུ། ཡོན་ཏན་ཀུན་གྱི་གཞི་རྟེན་ལགས་པར་གསུངས་ཟེར་གསུངས་མས། ཚུལ་ཁྲིམས་ཟེར་ཁྱེད་ཀྱིས་ཟེར་མི་འདི་ད་ལྟོ་ཏེ་མི་དབང་ས་དང་རྒྱལ་པོ་མཛའ་བོ་རྒྱལ་པོ་བདེ་བྱེད་བཟང་པོ་ཁྱོད་ཀྱིས་ཟེར་གསུངས་མས། ཁྱེད་ཀྱིས་ཟེར་མི་འདི། ཚུལ་ཁྲིམས་ཟེར་མི་ཚུལ་ཁྲིམས་ཟེར་མི་འདི་ང་བཅས་ར་འབད་བ་ཅིན་ཁྲིམས་ཁྲིམས་འདི་ཡང་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཚུལ་བཞིན་དུ་སྦེ་སྤྱོད་པའི་གི་ཚུལ་ཁྲིམས་འདི་ལུ་ཏེ་ཚུལ་ཁྲིམས་ཟེར་ཏེ་ཚུལ་ཁྲིམས་ཟེར་རུང་སྡོམ་པ་ཟེར་རུང་ད་བསླབ་པ་ཟེར་རུང་ཏེ་ད་ཏེ་ཚུལ་ཁྲིམས་ཟེར་ཏེ་གསུངས་མས། ད་ཨ་ནི་གི་ཚུལ་ཁྲིམས་ཟེར་མི་འདི་དོན་དུ་ད་ཐེག་པ་ཆེན་པོའི་གི་ཚུལ་ཁྲིམས་བཟུམ་ཅིག་འབད་བ་ཅིན་སྡོམ་པ་བཟུམ་ཅིག་འབད་བ་ཅིན་སྤོང་སེམས་སྤོང་བ་དང་བཅས་པ་ཟེར། སྤོང་བའི་སེམས་ནི་ཐོབ་པ་ལས། ཚུལ་ཁྲིམས་ཕ་རོལ་ཕྱིན་ཅེས་གསུངས་ཟེར་གསུངས་ཏེ་ཡོད། ཨ་ནི་སྦེ་འབདཝ་ད་ཏེ་ང་བཅས་ར་ཆ་ཁྱབ་ཏེ་ནམ་ར་འབད་རུང་སྤོང་བའི་སེམས་ཐོབ་སྟེ་ཏེ་སྡིག་པ་མི་དགེ་བ་ཆེ་དང་ཆ་མཉམ་ར་ལུས་ངག་ཡིད་གསུམ་གྱི་སྡིག་པ་ཐམས་ཅད་སྤང་ནི་གི་མནོ་བསམ། དགེ་བ་ཐམས་ཅད་ཚུལ་བཞིན་དུ་ཏེ་རང་གིས་ཚུར་ཏེ་བླང་ནི་གི་མནོ་བསམ་བཏང་སྦེ་འབད་མི་འདི་ལུ་ཚུལ་ཁྲིམས་ཨིན། ད་ཨ་ནི་ཚུལ་ཁྲིམས་འདི་ལུ་སྤྱིར་བཏང་གི་ད་འདི་ད་མ་པ་རྒྱས་ཤིང་རྒྱས་པ་འདི་མར་འོག་ལས་ཏེ་ཞུ་རུང་བཏུབ་པས། ད་ལྟོ་ཚུལ་ཁྲིམས་འདི་ཡོན་ཏན་བཞི་དང་ལྡན་པའི་ཚུལ་ཁྲིམས་ཟེར་ཏེ་ཨིན་པས། ཡོན་ཏན་བཞི་དང་ལྡན་པ་ཟེར་མི་འདི་ག་ཅི་སྨོ་ཟེར་བ་ཅིན་མ་ཉམས་པ། མི་མི་སྨྲ། མ་འདྲེས་པ། མ་སྦགས་པ་ཟེར་ཏེ་ཨ་ནི་བཞི་ཡོད་པས། མ་ཉམས་པ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ཚུལ་ཁྲིམས་འདི་སྡོམ་པ་ཅིག་དཔེར་ན་ང་བཅས་ར་སོ་ཐར་གྱི་སྡོམ་པ་བཟུམ་ཅིག་དགེ་བསྙེན་དགེ་ཚུལ་ཏེ་འཇིག་རྟེན་པའི་གི་སྡོམ་པ་འབད་བ་ཅིན་དགེ་བསྙེན་ཕ་མ་གཉིས་བཟུམ་ཅིག་ཨིན་པས། རབ་ཏུ་བྱུང་བའི་སྡོམ་པ་འདི་དགེ་ཚུལ་དང་དགེ་སློང་བཟུམ་ཅིག་ཨིན་པས། ད་ཨ་ནི་ཡང་ཚུལ་ཁྲིམས་ཨིན་པས། ད་བྱང་ཆུབ་སེམས་དཔའི་ཚུལ་ཁྲིམས་འདི་ད་ཉེས་སྤྱོད་སྡོམ་པའི་ཚུལ་ཁྲིམས། དགེ་བ་ཆོས་སྡུད་ཀྱི་ཚུལ་ཁྲིམས། སེམས་ཅན་དོན་བྱེད་ཀྱི་ཚུལ་ཁྲིམས་ཟེར་ཏེ་ཨ་ནི་ཚུལ་ཁྲིམས་གསུམ་ཡོད་པས། ཐེག་པ་ཆེན་པོའི། ད་ཨ་ནི་གི་ད་ལྟོ་ནཱ་ཚུལ་ཁྲིམས་འདི་གཙོ་བོ་ཉན་རང་དང་མ་སོ་ཐར་གྱི་སྡོམ་པའི་དབང་དུ་བྱས་ཏེ་སྦེ་འབད་བ་ཅིན་ ཏེ་ཨ་ནི་ཚུལ་ཁྲིམས་ཡན་ལག་བཞི་ཟེར། ཚུལ་ཁྲིམས་ཀྱི་ཡོན་ཏན་བཞི་ཟེར། དང་པོ་ཏེ་མ་ཉམས་པ་ཟེར་མི་འདི་ཏེ་ག་ཅི་གི་ལུ་མ་ཉམས་པ་ཟེར་བ་ཅིན་ཚུལ་ཁྲིམས་འདི་ལུ་སྐྱོན་རྩ་ལས་མ་ཞུགས་པ། ཚུལ་ཁྲིམས་འདི་ལུ་སྡིག་པ་མི་དགེ་བ། ཏེ་ཚུལ་ཁྲིམས་ཀྱི་ཏེ་ཚུལ་ཁྲིམས་འཆལ་པ་ཚུལ་ཁྲིམས་ཉམས་པའི་གི་རྒྱུ་རྩ་ལས་མ་བྱུང་བ་དེ་གིས་ཏེ་དྲི་མ་རྩ་ལས་མེད་མི་འདི་ལུ་དེ་གིས་ཚུལ་ཁྲིམས་མ་ཉམས་མི་འདི་ལུ་ཏེ་ཨ་ནི་མ་ཉམས་པ་ཟེར། ཚུལ་ཁྲིམས་ཀྱི་ད་སྡིག་པ་མི་དགེ་བ་ལ་སོགས་པ་མ་བྱུང་། རང་གི་སྡོམ་པ་ཞུ་ཚར་ཞིནམ་ལས་དེ་གཏོང་རྒྱུ་གི་གཉེན་པོ་ནི་གཏོང་བྱེད་ཀྱི་ཏེ་གཏོང་བར་བྱ་བ་མ་བྱུང་བ། ཏེ་གཏོང་བྱེད་ཀྱི་ཏེ་དེ་གི་གཉེན་པོ་དེ་མ་བྱུང་བ། ཏེ་ལེགས་ཤོམ་སྦེ་སྲུང་མི་འདི་ལུ་ཨ་ནི་མ་ཉམས་པ་ཟེར་ཏེ་དེ་སྦེ་གསུངམ་ཨིན་པས་ཟེར་ཞུ་ནི། མ་ཉམས་པ་ཟེར་ཏེ། ཏེ་མི་དམིགས་མ་ཟེར་མི་གི་ད་དེ་བཟུམ་སྦེ་གི་སྡིག་པ་མི་དགེ་བ་བྱུང་མི་སྐབས་ལུ་རང་ལུ་གཉེན་པོ་ནི་ཤེས་བཞིན་དང་བག་ཡོད་ལ་སོགས་པ་གཉེན་པོ་བརྟན་ཏོག་ཏོ་སྦེ་ཡོད་མི་འདི་ལུ་ཏེ་མི་དམིགས་མ་ཟེར་ཏེ། མི་དམིགས་མ་ཟེར་མི་འདི་ནང་ན་འདི་གི་ཏེ་ཕར་སྤང་བྱ་མི་དགེ་བའི་གི་ལས་ཚུར་མི་འབྱུང་ནི་འདི་ལུ་གཉེན་པོ་བརྟན་ཏོག་ཏོ་ཅིག་ཡོད་མི་འདི་ལུ་ཏེ་སླབ་པས། མི་དམིགས་མ་ཟེར། མ་འདྲེས་པ་ཟེར་མི་འདི་ལེགས་སྨོན་གྱི་ཚུལ་ཁྲིམས་དང་མ་འདྲེས་པ་ཟེར་རུང་འདྲ། ལེགས་སྨོན་གྱི་ཚུལ་ཁྲིམས་ཟེར་མི་འདི་ད་མཐོ་རིས་ཀྱི་ཐོབ་པའི་དོན་ལུ་ད་ང་ཚེ་ཕྱི་མ་མི་ལུས་རིན་པོ་ཆེ་ཐོབ་དགོ་པས། ལྷ་ཐོབ་དགོ་པས། ཏེ་གནས་སྐབས་ཀྱི་དོན་དུ་གཉེར་བ། ད་ཨ་ནེམ་ཅིག་གནས་སྐབས་ལྷ་དང་མི་ཡི་གི་དེ་གི་བདེ་བ་ཐོབ་པ་འདི་ལུ་དོན་དུ་གཉེར་མི་འདི་ལུ་ཏེ་ཨ་ནི་མ་འདྲེས་པ་ཟེར། ཏེ་ཨ་ནི་ད་སླབ་མ་ཟེར་བ་སྦེ་ཟེར་མས་ད། དེ་ལས་མ་སྦགས་པ་ཟེར་མི་འདི་ད་འཇིགས་སྐྱོབ་ཀྱི་ཀུན་སློང་ངན་པ་གིས་མ་སྦགས་པ་ཟེར་སླབ་པས། འཇིགས་སྐྱོབ་ཀྱི་ཀུན་སློང་ངན་པ་ཟེར་མི་འདི་ད་ང་ཚུལ་ཁྲིམས་མ་སྲུང་པ་ཅིན་ང་གིས་དམྱལ་བ་ནང་ལས་ཐར་མི་ཚུགས་པས། དམྱལ་བའི་སྡུག་བསྔལ་འདི་འདྲོག་ར་འདྲོག་པས། ད་ཨ་ནི་དམྱལ་བའི་སྡུག་བསྔལ་ལུ་འདྲོག་སྟེ་སྦེ་ལ་ལུ་ཅིག་ང་དགེ་སློང་མ་འཛོལ་བ་ཅིན་ལྟ་མ་རྒྱལ་པོའི་གི་ཁྲལ་ཕོག་ནི་མས། ང་དམག་རྐྱབ་དགོ་ནི་ཨིན་པས། ད་དེ་སྦེ་འབད་ནི་འདི་གིས་ང་ཏེ་གནས་སྐབས་ལུ་ཨ་ནི་གི་སྐྱབས་ནི་གི་དོན་ལུ་དམག་ལ་སོགས་པ་ང་གིས་མི་རྐྱབ་མ་དགོ་པའི་གི་དོན་ལུ་ཨ་ནི་གི་དོན་ལུ་ང་དགེ་སློང་འཛོལ་དགོ་པས། ཡང་ན་ནི་ཏེ་གཞན་དང་གཞན་གྱི་ཁྲིམས་གཞུང་གི་ཁྲིམས་ལ་སོགས་པ་ལས་ཡིབ་སྟེ་སྦེ་ད་ཨ་ནི་བཟུམ་སྦེ་འཇིགས་སྐྱོབ་ཏེ་གནས་སྐབས་ཀྱི་འཇིགས་སྐྱོབ་མཐར་ཐུག་ཏེ་མ་དམྱལ་བའི་གི་སྡུག་བསྔལ་ལ་སོགས་པ་ལུ་རྐྱངམ་ཅིག་འདྲོག་སྟེ་སྦེ་ཏེ་ཚུལ་ཁྲིམས་སྲུང་མི་འདི་ལུ་ཏེ་ཨ་ནི་ལུ་ཏེ་ག་ཅི་སླབ་མས་ཟེར་བ་ཅིན་ཨ་ནི་ལུ་མ་སྦགས་པ་ཟེར་སླབ་མས། ཨ་ནི་དོན་དུ་མ་ཉམས་པ་དང་གཅིག། མི་དམིགས་མ་དང་གཉིས། མ་འདྲེས་པ་མ་སྦགས་པ་ཨ་ནི་བཞི་ཆ་ར་སྤང་བྱ་ཨིན་ཟེར་ཞུ་ནི། ཨ་ནི་སྤང་ཞིནམ་ལས་ཡོན་ཏན་ནི་ཨ་ནི་བཞི་སྤང་པ་ཅིན་སྐྱོན་ཨ་ནི་བཞི་པོ་སྤང་པ་ཅིན་དེ་ལས་ཚུལ་ཁྲིམས་འདི་ཡོན་ཏན་དང་ལྡན་པའི་ཚུལ་ཁྲིམས་འདི་ག་ཅི་སྨོ་ཟེར་བ་ཅིན་ངེས་པར་འབྱུང་བའི་ཚུལ་ཁྲིམས་ཟེར་མི་འཁོར་བ་མཐའ་དག་ལས་འཁོར་བའི་སྡུག་བསྔལ་མཐའ་དག་ལས་གྲོལ་བར་བྱ་བའི་ཕྱིར་དུ། ཏེ་ཡི་ད་ཐེག་པ་ཆེན་པོའི་གི་ཚུལ་ཁྲིམས་འབད་བ་ཅིན་ད་འཁོར་བ་ནང་ལུ་རང་རྐྱངམ་ཅིག་མེན་པར་ཁམས་གསུམ་གྱི་སེམས་ཅན་ཐམས་ཅད་ད་ཁམས་གསུམ་འཁོར་བ་ལས་འདྲེན་ནི་གི་དོན་ལུ་དེ་ལས་གྲོལ་བར་བྱ་བའི་ཕྱིར་དུ་ཏེ་བྱང་ཆུབ་ཀྱི་སེམས་དང་ལྡན་པའི་སྒོ་ལས་ཏེ་ཀུན་སློང་བྱང་ཆུབ་སེམས་དང་ལྡན་པའི་སྒོ་ལས་ཏེ་མནོ་བསམ་བཏང་པ་ཅིན་ཏེ་དེ་ནི་ཡོན་ཏན་བཞི་ལྡན་གྱི་ཚུལ་ཁྲིམས་ཟེར་ཏེ་ད་ལྟོ་ནཱ་སོ་ཐར་གྱི་ཚུལ་ཁྲིམས་བཟུམ་ཅིག་འབད་རུང་ཏེ་ཡོན་ཏན་ཨ་ནི་སྐྱོན་ཨ་ནི་བཞི་དང་བྲལ། ཡོན་ཏན་ཨ་ནི་བཞི་དང་ལྡན། སྐྱོན་ཨ་ནི་དང་བྲལ་བའི་སྒང་ལས་ཏེ་ཡོན་ཏན་བཞི་ལྡན་མས། ད་ཨ་ནི་མ་འདྲེས་མ་སྦགས་པ་དང་བརྟན་པར་མཛོད་ཟེར་མི་འདི་གི་དོན་དག་འདི་ཨ་ཅི་ཨ་ནེམ་ཅིག་སླབ་ཨིན་ཟེར་ཞུ་ནི། ད་ཁྲིམས་ཉིད་རྒྱུ་དང་མི་རྒྱུ་ས་བཞིན་དུ། ཡོན་ཏན་ཀུན་གྱི་གཞི་རྟེན་ལགས་པར་གསུངས་ཟེར་མི་འདི། ད་ཚུལ་ཁྲིམས་འདི་ག་ཅི་བཟུམ་ཅིག་ག་ཅི་དང་འདྲ་ཟེར་བ་ཅིན་ས་གཞི་དང་འདྲ་ཟེར་ཏེ། ས་གཞི་དང་འདྲ་ཟེར་ཨིན། ད་ས་གཞི་དང་ག་དེ་སྦེ་ས་གཞི་འདི་ག་དེ་སྦེ་ཨིན་ན་ཟེར་བ་ཅིན་ད་ང་བཅས་ར་ག་ཅི་ར་འབད་རུང་མར་ས་ལུ་བརྟེན་དགོ་ཟེར། ས་ལུ་བརྟེན་མི་འདི་རྒྱུ་བ་དང་མི་རྒྱུ་བ་ཟེར་མི་འདི་རྒྱུ་བ་ཟེར་མི་འདི་ང་བཅས་ར་འབད་བ་ཅིན་སེམས་ཅན། མི་རྒྱུ་བ་ཟེར་མི་འདི་སེམས་ཅན་མ་ཡིན་པའི་གི་བེམ་པོ་ཟེར་རུང་འདྲ། ད་ཨ་ནི་རྒྱུ་བ་ཟེར་མི་འདི་མི་དང་དུད་འགྲོ་ལ་སོགས་པ་ཐམས་ཅད་རྐངམ་ལགཔ་གཞི་བཙུགས་ཏེ་ཕར་རྒྱུག་ཚུར་རྒྱུག་མི་འདི་ལུ་འགྲོ་བ་འདི་ལུ་ཨ་ནི་རྒྱུ་བ་ཟེར་སླབ་མས། མི་འགྲོ་བ་ད་ས་ཆུ་མེ་རླུང་ལ་སོགས་པ་ཤིང་རྡོ་རི་བྲག་ལ་སོགས་པ་ཐམས་ཅད་ལུ་ཨ་ནི་མི་རྒྱུ་བ་ཟེར་སླབ་མས། ཨ་ནི་དོན་དུ་མི་དང་དུད་འགྲོ་ལ་སོགས་པ་སེམས་ཅན་ཚུ་ཡང་ག་ཏེ་བརྟེན་དགོ་ཟེར་བ་ཅིན་ས་ལུ་བརྟེན་དགོ་ཟེར་མས། ས་མེད་པ་ཅིན་ཁོང་ཆ་ཁྱབ་བརྟེན་ས་མེད། རྒྱུ་བ་མི་དང་དུད་འགྲོ་ལ་སོགས་པ་ཐམས་ཅད་ཡང་ས་ལུ་བརྟེན་ཏེ་མ་གཏོགས་སྡོད་ནི་མེད། མི་འགྱུར་བ་ས་གཞི་ཁང་ཁྱིམ་ས་རྡོ་རི་བྲག་ལ་སོགས་པ་བེམ་པོའི་གི་གཟུགས་སུ་གནས་པ་ཐམས་ཅད་ཡང་ག་ཏེ་ལུ་གནས་དགོ་ཟེར་བ་ཅིན་ས་ལུ་གནས་དགོ་ཟེར། ད་ས་མེད་པ་ཅིན་ཁོང་ཆ་ཁྱབ་ཁོང་ད་བརྟེན་སའི་གི་གཞི་མེད་ཟེར། དཔེ་ཨ་ནི་བཟུམ་སྦེ་ཚུལ་ཁྲིམས་འདི་ཡང་ཡོན་ཏན་ཆ་མཉམ་གྱི་གཞི་འདི་ཚུལ་ཁྲིམས་ཨིན་ཟེར། ཚུལ་ཁྲིམས་མེད་པ་ཅིན་ཡོན་ཏན་གྱི་གཞི་མེད་ནི་འདི་གིས་ཏེ་ཡོན་ཏན་ཆ་མཉམ་ར་དེ་ལུ་བརྟེན་པའི་གི་རྟེན་གཞི་མེད་ཟེར། དཔེར་ན་ག་དེ་སྦེ་ཟེར་བ་ཅིན་ང་བཅས་ར་གི་ཏེ་ཚུལ་ཁྲིམས་ཟེར་མི་འདི་ཏེ་ཉན་ཐོས་རྒྱུད་ནི་ཚུལ་ཁྲིམས་ལས་གཞན་མེད་ཟེར། ཡོན་ཏན་ཚུལ་ཁྲིམས་ཞིང་དུ་རྣམ་འཕེལ་ན། འབྲས་བུ་ཉེས་བྱས་ཆད་པ་མེད་པར་འགྱུར་ཟེར་གསུངས་ཏེ་ཡོད། ཏེ་སློབ་དཔོན་ཟླ་བ་གྲགས་པ་གིས་ཨ་ནི་འབད་ནི་འདི་གིས་ཡོན་ཏན་འདི་ཏེ་ཚུལ་ཁྲིམས་འདི་ཞིང་བཟུམ་ཅིག་ཨ་ནི་ཞིང་གུ་ལུ་ཡོན་ཏན་ཐམས་ཅད་དེ་ལས་བརྟེན་ཏེ་སྐྱེ་དགོ། དང་པོ་ང་བཅས་ར་གིས་ཚུལ་ཁྲིམས་ཅིག་མ་བསྲུང་སྡོམ་པ་ཅིག་མ་བསྲུང་མི་དགེ་བ་ལས་སེམས་མ་བསྲུང་སྟེ་འབད་བ་ཅིན་ཏེ་མཐོ་རིས་ལྷ་དང་མིའི་གོ་འཕང་ཡང་མི་ཐོབ། མཐོ་རིས་ལྷ་དང་མིའི་གོ་འཕང་ཙམ་ཡང་མ་ཐོབ་པ་ཅིན་དུད་འགྲོ་སེམས་ཅན་ལུ་སྐྱེ་བ་ཅིན་ཏེ་ང་བཅས་ར་གི་སངས་རྒྱས་ཀྱི་ཡོན་ཏན་ཟེར་རུང་འདྲ། ཏེ་ཐར་པའི་ཡོན་ཏན་ཟེར་རུང་འདྲ། ད་ང་བཅས་ར་ག་ཅི་འབད་རུང་ཡོན་ཏན་འདི་རྒྱུད་ལུ་སྐྱེ་བའི་གི་རྟེན་མེད། རྟེན་མེད་ནི་འདི་གིས་མི་ལུས་འབད་ནི་མི་ལུས་མ་ཐོབ་ནི་འདི་གིས་འགྲོ་བ་གཞན་གྱི་རྟེན་ལུ་ཏེ་ད་ང་བཅས་ར་ཐར་པའི་གི་ད་ཐར་པ་སྒྲུབ་པའི་གི་གོ་སྐབས་མེད། ཏེ་ལྷ་ལུ་ཏེ་ཨ་ཙི་ཅིག་ཡོད། ཏེ་དེ་མ་ཡིན་པའི་གི་ཏེ་གཞན་ཐམས་ཅད་ལུ་ཏེ་ཐར་པ་སྒྲུབ་པའི་རྟེན་མེད་མས། ཐར་པ་སྒྲུབ་པའི་རྟེན་ངོ་མ་མཆོག་ཏུ་གྱུར་པ་འདི་མིའི་ལུས་རྟེན་འདི་ཨིན། མིའི་ལུས་རྟེན་འདི་ཐོབ་སྟེ་ཡོད་འོང་པ་ཅིན་དེའི་རྟེན་ལུ་ང་བཅས་ར་ཆ་ཁྱབ་ཏེ་ཡོན་ཏན་ཆ་མཉམ་ར་སྦྱིན་པ་བཏང་རུང་འདི་མིའི་ལུས་རྟེན་འདི་ལུ་སྦྱིན་པའི་འབྲས་བུ་དེ་ཡང་འདི་ལུ་སྨིན་ཏེ་འོང་། བཟོད་པའི་འབྲས་བུ་དེ་ཡང་མི་ལུ་སྨིན་ཏེ་འོང་། དེ་བཟུམ་སྦེ་གི་ད་ནཱ་མ་ཏེ་བསམ་གཏན་དང་ཤེས་རབ་སྒོམ་པའི་གི་ཡོན་ཏན་ཐམས་ཅད་ཀྱང་འདི་ལུ་སྨིན་ཏེ་འོང་། ཚོགས་གཉིས་རྫོགས་པའི་གི་ཡོན་ཏན་ཐམས་ཅད་ཡང་འདི་ལུ་སྨིན་ཏེ་ནི་མ་གཏོགས་གཞན་ལུ་སྨིན་མི་ཚུགས་ཟེར། དེ་སྦེ་འབད་ནི་འདི་གིས་ཚུལ་ཁྲིམས་འདི་ས་གཞི་བཟུམ་ཅིག་གཞི་རྟེན་བཟུམ་ཅིག་ཨིན། ཏེ་ཚུལ་ཁྲིམས་ཟེར་མི་འདི་ཏེ་ང་བཅས་ར་ཏེ་ཡོན་ཏན་ཐམས་ཅད་ཀྱི་གཞི་རྟེན་དུ་གྱུར་པ་གཞི་རྟེན་བཟུམ་ཅིག་རྟེན་བཟུམ་ཅིག་ཨིན་ཟེར་ཏེ་གསུངས་མས། དེ་སྦེ་འབད་ནི་འདི་གིས་ཏེ་ང་བཅས་ར་ཚུལ་ཁྲིམས་མ་བསྲུང་པ་ཅིན་ཏེ་གཞི་ས་མེདཔ་བཟུམ་ཅིག་ཨིན་པས། ས་མེད་པ་ཅིན་ཏེ་ལོ་ཏོག་དང་གཞན་ཡང་རྩི་ཤིང་ནགས་ཚལ་ལ་སོགས་པ་རྒྱུ་དང་མི་རྒྱུ་བའི་གི་ཏེ་རིགས་ཐམས་ཅད་ག་ཏེ་ལུ་བརྟེན་ནི་བརྟེན་ར་མིན་འདུག། དཔེ་ཨ་ནི་བཟུམ་སྦེ་ཚུལ་ཁྲིམས་མེད་པ་ཅིན་ཏེ་ང་བཅས་ར་ཆ་ཁྱབ་ཏེ་གནས་སྐབས་ཀྱི་ཡོན་ཏན་མཐར་ཐུག་གི་ཡོན་ཏན་ཏེ་ད་མ་སོ་སོ་སྐྱེ་བོའི་གི་ཡོན་ཏན་ཡ་འཇིག་རྟེན་དང་འཇིག་རྟེན་ལས་འདས་པའི་ཡོན་ཏན་ག་ཅི་ར་འབད་རུང་ཨ་ནི་ཚུལ་ཁྲིམས་ཀྱི་རྟེན་ལས་ཏེ་སྐྱེ་དགོ་ཟེར་གསུངས་མས། དེ་སྦེ་འབད་ནི་གིས་ཚུལ་ཁྲིམས་འདི་ང་བཅས་ར་ཆ་ཁྱབ་སྲུང་ནི་འདི་ཁག་ཆེ་ཟེར་གསུངས་མས་ཟེར་ཞུ་ནི། ད་ནཱ་ལས་མར་སྦྱིན་དང་ཚུལ་ཁྲིམས་བཟོད་བརྩོན་བསམ་གཏན་དང་། དེ་བཞིན་ཤེས་རབ་གཞལ་མེད་ཕ་རོལ་ཕྱིན། དེ་དག་དགེ་རྩས་སྲིད་པའི་རྒྱ་མཚོ་ཡི། ཕ་རོལ་ཕྱིན་པ་དགེ་བའི་དབང་པོ་མཛད་ཟེར་ཏེ་གསུངས་མས། ད་ཨ་ནི་སྦེ་འབད་བ་ཅིན་ད་ཚུལ་ཁྲིམས་དང་སྦྱིན་པའི་གི་ཡོན་ཏན་འདི་ད་བསྟན་ཚར་ཡི། ཡ་ག་ཅི་སྦེ་ཟེར་བ་ཅིན་འདི་བསྟན་དགོ་མི་འདི་ཡ་རྗེས་དྲན་དྲུག་གི་ནང་ལུ་ཏེ་འབད་ནི་འདི་གིས་ད་སངས་རྒྱས་དང་ཆོས་འདི་ཚུ་ཏེ་གཞན་ཁ་ལས་ལོགས་སུ་ཏེ་བཤད་ནི་འདི་གིས་ཏེ་ངོ་མ་སྦེ་མི་བསྟན་པས། ལྷ་རྗེས་སུ་དྲན་པ་དང་ཏེ་ཚུལ་ཁྲིམས་རྗེས་སུ་དྲན་པ་དང་གཏོང་བ་རྗེས་སུ་དྲན་པ་གསུམ་པོ་འདི་གིས་ཏེ་ད་ཁྱད་པར་དུ་བསྟན་ཚར་སྦེ་འབད་ཞིནམ་ལས་ཏེ་ནཱ་ལས་མར་བརྗོད་བྱའི་གི་གཙོ་བོ་འདི་ག་ཅི་ལུ་ཏེ་ཐར་པ་འདོད་པ་རྣམས་ཀྱིས་ཏེ་ག་ཅི་ལུ་བརྩོན་དགོཔ་སྨོ་ཟེར་བ་ཅིན་གཙོ་བོ་ཕ་རོལ་ཏུ་ཕྱིན་པ་དྲུག་ལུ་བརྩོན་དགོ་ཟེར་གསུངས་མས། ཕ་རོལ་ཏུ་ཕྱིན་པ་དྲུག་ལུ་མ་བརྩོན་པར་ཏེ་སངས་རྒྱས་ཀྱི་གོ་འཕང་ཐོབ་པའི་གི་ཐབས་མེད་ཟེར། ད་ཅི་ཞུ་དོ་བཟུམ་སྦེ་རྒྱལ་སྲས་རྣམས་ཀྱིས་ཀུན་ལ་བསླབ་བྱ་སྟེ། གཙོ་བོ་ཕ་རོལ་ཕྱིན་པ་དྲུག་ལ་བསླབ་ཟེར་གསུངས་མི་འདི་གཙོ་བོ་འདི་ཕ་རོལ་ཏུ་ཕྱིན་པ་དྲུག་ལུ་ར་བསླབ་དགོ། ད་སྦྱིན་པ་དང་ཚུལ་ཁྲིམས་བཟོད་པ་དང་ཏེ་བསམ་གཏན་ཏེ་ལྔ་པོ་ཏེ་བརྩོན་འགྲུས་དང་བཅས་པ་བསམ་གཏན་ལྔ་པོ་འདི་ད་ཨ་ནི་ལུ་ཐབས་ཟེར་ཡང་སླབ་འོང་། ཤེས་རབ་འདི་ལུ་ཤེས་རབ་ཨ་ནི་ཐབས་དང་ཤེས་རབ་ཟེར། ཡང་ན་ཨ་ནི་ལྔ་པོ་འདི་ལུ་ཐབས་བསོད་ནམས་ཀྱི་ཚོགས་ཟེར་ཏེ་མི་གཅིག་བསོད་ནམས་ཀྱི་ཚོགས་བསགས་ཚུལ་ཨིན་པས། མ་ཤེས་རབ་འདི་ཡེ་ཤེས་ཀྱི་ཚོགས་བསགས་ཚུལ་ཨིན་པས། ཡང་ན་སྦྱིན་པ་དང་ཚུལ་ཁྲིམས་བཟོད་པ་གསུམ་པོ་འདི་བདེ་བར་གཤེགས་པའི་ཁྱིམ་པ་རྣམས་ལ་མངའ་ཟེར། ཁྱིམ་པ་གི་གཙོ་བོ་ཨིན་པས། ད་མ་གཙོ་བོ་བསམ་གཏན་དང་ཤེས་རབ་སྒོམ་ཚུལ་དེ་རབ་ཏུ་བྱུང་བ་འདི་ལུ་ཟེར་གསུངས་དོ་བཟུམ་ཅིག་ཨིན་པས། ཡ་བྱང་ཆུབ་སེམས་དཔའ་འདི་ལུ། དེ་སྦེ་འབདཝ་ད་ཏེ་བརྩོན་འགྲུས་འདི་གཉིས་ཀ་གི་གྲོགས་ཟེར། ད་ཨ་ནི་སྦེ་འབདཝ་ད་ཏེ་ང་བཅས་ཕ་རོལ་ཏུ་ཕྱིན་པ་དྲུག་གི་ནང་ལུ་མི་གཅིག་བསོད་ནམས་ཀྱི་ཚོགས་བསགས་པའི་གི་བསགས་ཚུལ། དམིགས་མེད་ཡེ་ཤེས་ཀྱི་ཚོགས་བསགས་པའི་གི་བསགས་ཚུལ་ཐམས་ཅད་ཏེ་ཨ་ནི་ཕ་རོལ་ཏུ་ཕྱིན་པ་དྲུག་ཟེར་ཡང་ལང་། ཏེ་ཕར་དགེ་བ་ཅིག་ཕ་རོལ་ཏུ་ཕྱིན་པ་10་ལ་སོགས་པ་ཡང་ཡོད་ཟེར་ཞུ་ནི། ཏེ་ཨ་ནི་སྦེ་འབད་ནི་དེ་གིས་ད་གཞུང་ལམ་གྱི་གཙོ་བོ་དེ་ཕ་རོལ་ཏུ་ཕྱིན་པ་དྲུག་གི་ངོ་བོ་ཙམ་ཅིག་བསྟན་བཞག་མས་ད་ལྟོ་ནཱ། ད་དཔེར་ན་གཏོང་བ་དང་གཏོང་བའི་སེམས་དང་བཅས་པ་དེ་ལུ་སྦྱིན་པའི་ཕ་རོལ་ཏུ་ཕྱིན་པ་ཟེར་ཏེ། དེ་ལུ་སྦྱིན་པ་དེ་ལུ་ཡང་དབྱེ་བ་དང་མཚན་ཉིད་དང་ད་དེ་གི་ད་གཏོང་བའི་གི་ཚུལ་དང་ད་གཏོང་བའི་གི་ཡུལ་དེ་བཟུམ་སྦེ་ཏེ་གནས་སྐབས་དང་མཐར་ཐུག་གི་འབྲས་བུ་ག་ཅི་ཐོབ་ཨིན་ན་ཏེ་དེ་ཚུ་ད་ང་བཅས་ར་གཞུང་གཞན་དང་གཞན་དེ་ཏེ་ད་མཁྱེན་ནི་མ་གཏོགས་དེ་ནང་ཞུ་བ་ཅིན་ལེ་ཤ་ཅིག་འགྱོ་ནི། སྤོང་སེམས་སྤོང་བ་དང་བཅས་པའི་ཚུལ་ཁྲིམས་ཟེར་ཏེ་ད་སྤོང་བའི་སེམས་ནི་ཐོབ་པ་ལས་ཚུལ་ཁྲིམས་ཕ་རོལ་ཕྱིན་ཅེས་གསུངས་ཟེར་ད་ཅི་ཞུ་དོ་བཟུམ་སྦེ་ར། ད་ཨ་ནི་སྦེ་སྤོང་བའི་སེམས་འདི་ཐོབ་པའི་སྒང་ལས་ཏེ་ད་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ། གནོད་བྱེད་ལ་ཇི་མི་སྙམ་པའི་གི་བཟོད་པ། ཏེ་གནོད་བྱེད་འདི་ལུ་ཇི་མི་སྙམ་པ། གནོད་བྱེད་ལུ་གནོད་བྱེད་ཀྱིས་ག་དེམ་ཅིག་ཚུར་རང་ལུ་གནོད་པ་བྱེད་ས་ཅི་རུང་ཏེ་རང་གིས་དེ་ལུ་ཏེ་ཁོང་མི་ཁྲོ་བ་སྦེ་ཏེ་ག་དེ་དྲག་དྲག་ཏེ་སེམས་ཚུ་ག་དེ་དྲག་དྲག་བཟོད་ཚུགས་མི་དེ་ལུ་བཟོད་པའི་ཕ་རོལ་ཏུ་ཕྱིན་པ། བརྩོན་འགྲུས་ཟེར་མི་དེ་དགེ་བ་ལ་སྤྲོ་བ་ཡོད་མི་དེ་ལུ་བརྩོན་འགྲུས། དགེ་བ་བརྩོན་འགྲུས་ཟེར་མི་དེ་སྡིག་པ་བཤགས་ཟེར་ནི་ལུ་བརྩོན་འགྲུས་ཡོད། ཨརཝ་རྐུ་ནི་ལུ་བརྩོན་འགྲུས་ཡོད་ཟེར་དེ་མེན་ལགས། དགེ་བའི་ཆོས་ག་ལུ་འདི་སྤྲོ་བ་ཡོད་མི་དེ་ལུ་བརྩོན་འགྲུས་ཟེར། བརྩོན་གང་དགེ་ལ་སྤྲོ་བའོ་ཟེར་སློབ་དཔོན་ཞི་བ་ལྷ་གིས་དེ་སྦེ་གསུངས་ཏེ་ཡོད། བསམ་གཏན་ཟེར་སླབ་ས་ཅི་རུང་ཞི་གནས་ཟེར་སླབ་ས་ཅི་རུང་འདྲ། བསམ་གཏན་ཟེར་མི་དེ་ནང་གི་བསམ་པ་དེ་རྣམ་རྟོག་གཞན་གྱི་དེ་ཕྱོགས་ལུ་མ་ཡེངས་པར་སྦེ་བརྟན་པོར་གནས་མི་དེ་ལུ་བསམ་གཏན་ཟེར། ཞི་གནས་ཟེར་མི་དེ་སེམས་རྣམ་པར་རྟོག་པའི་ཚེར་མ་ཐམས་ཅད་ཞི་སྟེ་སྦེ་ད་ཨ་ནི་མ་ཡེངས་པ་ཁོ་ར་གི་རྣམ་རྟོག་གི་དྲི་མས་མ་གོས་པ་རྣམ་རྟོག་གི་ཕྱོགས་ལུ་མ་ཡེངས་པ་ཏེ་སེམས་རྩེ་གཅིག་ཏུ་གང་ལ་བརྟེན་པའི་དམིགས་པ་དེ་ལས་གཞན་དུ་མ་གཡོ་བ་དེ་ལུ་ད་ཨ་ནི་ཞི་གནས་ཟེར་ཏེ་སླབ་དོ་བཟུམ། ད་ཨ་ནི་བཟུམ་སྦེ་བསམ་གཏན་ཟེར་ཏེ། ཏེ་ཤེས་རབ་ཟེར་མི་དེ་ཆོས་ཐམས་ཅད་ཀྱི་ཆོས་སོ་སོར་རྣམ་པར་འབྱེད་པ་དེ་ལུ་ཤེས་རབ་ཟེར་ཏེ་སླབ་ཨིན། ཏེ་དོན་དུ་ཏེ་ངོ་མ་དེ་ཡང་དག་པ་ཇི་ལྟ་བ་ཁོ་ར་གི་དོན་གནས་ལུགས་ཕྱིན་ཅི་མ་ལོག་པ་རྟོགས་མི་དེ་ལུ་ཏེ་ཤེས་རབ་ཟེར་ཏེ་དེ་སྦེ་སླབ་འོང་ཟེར། ཏེ་ཤེས་རབ་ཟེར་མི་དེ་ར་ད་ཤེས་པ་དེ་ལེ་ཤ་ཨིན་པས། སྤྱིར་བཏང་གི་ང་བཅས་ར་ཏེ་གཙོ་སེམས་དང་སེམས་བྱུང་ལ་སོགས་པ་ལེ་ཤ་ཅིག་ཡོད། ཏེ་སེམས་བྱུང་དེ་ལས་ནཱ་ལས་མར་རྟོག་ཚོགས་84000་ལ་སོགས་པ་དེ་ལེ་ཤ་ཅིག་ཡོད་རིགས་ནང་ལས་དེའི་ནང་ལས་མཆོག་ཏུ་གྱུར་པ་དེ་ཤེས་རབ་འབད་ནི་གི་ཤེས་པ་ཐམས་ཅད་ཀྱི་ནང་ལས་རབ་འབད་ནི་དེ་གིས་ཤེས་རབ་ཟེར་ཏེ་ཕ་རོལ་ཏུ་ཕྱིན་པ་དྲུག་གི་ནང་ལས་ཏེ་ཨ་ནི་ཤེས་རབ་དེ་ཏེ་ཤུལ་མ་རྟོགས་པར་དཀའ་བ་ཕྲ་བ་འབད་ནི་དེ་གིས་ཏེ་ཤུལ་མ་ར་ཤེས་རབ། འཇམ་ཏོག་ཏོ་རགས་པ་འབད་ནི་དེ་གིས་སྦྱིན་པ་ཨིན་མི་དེ་གིས་སྦྱིན་པ་དེ་གུ་ལས་སྦེ་བཞག་བཞགཔ་ཨིན་པས། ད་ཨ་ནི་འབདཝ་ད་ཕ་རོལ་ཏུ་ཕྱིན་པ་དྲུག་ཟེར་མི་ཨ་ནི་ཕ་རོལ་ཏུ་ཕྱིན་པ་དྲུག་པོ་དེ་ཟེར་མི་དེ། དེ་དེ་ཤེས་རབ་གཞལ་མེད་ཕ་རོལ་ཕྱིན། ཤེས་རབ་གཞལ་མེད་པ་ཕ་རོལ་ཏུ་ཕྱིན་པ། ཕ་རོལ་ཏུ་ཕྱིན་པ་ཟེར་མི་དེ་ཏེ་ག་ཅི་ལུ་སླབ་སྨོ་ཟེར་བ་ཅིན་ཕ་རོལ་ཏུ་ཕྱིན་པ་ཟེར་མི་དེ་རྣམ་པ་ཐམས་ཅད་མཁྱེན་པའི་གོ་འཕང་དེ་ལུ་ཕ་རོལ་ཏུ་ཕྱིན་པ་ཕ་རོལ་ལྷོད་ཚར་མི་དེ་ལུ་སླབ་ཨིན། ཕ་རོལ་ལུ་ལྷོད་ཚར་མི་དེ་ལུ་ཕ་རོལ་ཏུ་ཕྱིན་པ་ཟེར་སླབ་མས། དེ་སྦེ་འབད་བ་ཅིན་སྦྱིན་པ་ལ་སོགས་པ་དེ་ཡང་ཕ་རོལ་ལྷོད་ཚར་ཚརཝ་ཨིན་ན་ཟེར་བ་ཅིན་དེ་འབྲས་མིང་རྒྱུ་ལུ་བཏགས་པའི་གི་དོན་ཨིན་ཟེར། ཏེ་ཕ་རོལ་ལྷོད་མ་ཚར་རུང་ཕ་རོལ་ལྷོད་པར་བྱེད་པའི་གི་ད་ང་བཅས་ར་འབད་བ་ཅིན་ཕྱིན་ཅི་གི་ལམ་ཕ་རོལ་དེ་ཐར་པའི་གོ་འཕང་རྫོགས་པའི་སངས་རྒྱས་ཀྱི་གོ་འཕང་བགྲོད་པར་བྱེད་པའི་གི་ལམ་དེ་ལུ་འབད་ནི་དེ་གིས་འབྲས་མིང་རྒྱུ་ལུ་བཏགས་ནི་དེ་གིས་ད་ཨ་ནི་ཕ་རོལ་ཏུ་ཕྱིན་པ་ཟེར་ཏེ་དེ་སྦེ་ཞུཝ་མས་ཟེར་ཞུ་ནི། ད་ཨ་ནི་དེ་འདི་དག་དགྱེས་མཛད་ཟེར་མི་དེ་འདི་དག་ཨ་ནི་ལུ་སློབ་པར་བྱེད་དེ་དེ་རྒྱས་པར་མཛད་དེ་ཟེར་མི་དེ་དེ་རྒྱས་པ་གོང་ནས་གོང་དུ་འཕེལ་བར་མཛད་དེ་ཟེར་གོ་དགོ། གོང་ནས་གོང་དུ་འཕེལ་བར་མཛད་དེ་སྦེ་ག་ཅི་འབད་དགོ་ཟེར་བ་ཅིན་དེ་དག་དགྱེས་མཛད་སྲིད་པའི་རྒྱ་མཚོ་ཡི་ཟེར། སྲིད་པ་ཁམས་གསུམ་འཁོར་བའི་གི་རྒྱ་མཚོ། སྲིད་པ་ཁམས་གསུམ་འཁོར་བ་འདི་རྒྱ་མཚོ་ལུ་དཔེ་བཞག་མས། ག་དེ་སྦེ་འབད་བ་ཅིན་རྒྱ་མཚོ་འདི་བརྒལ་དཀའ་བ་གཏིང་ཟབ་པ་ཨིན། ཏེ་རྒྱ་མཚོ་ནང་ལས་འདི་མར་གཏིང་གནམ་མེད་ས་མེད་ཟབ་དྲགས། རྒྱ་མཚོ་ནང་ལུ་ཏེ་གདུག་པ་ཅན་གྱི་སེམས་ཅན་ཐམས་ཅད་ཨ་ནི་རྒྱ་མཚོ་ནང་ལུ་སྡོད་པས། ད་ཨ་ནི་བཟུམ་སྦེ་འཁོར་བ་འདི་གཏིང་ཟབ་པ་བརྒལ་དཀའ་བ། ཏེ་གཞན་ལ་བརྟེན་ཏེ་བརྒལ་དགོས་པ་ལ་སོགས་པ་དེ་ད་སྲིད་པ་དང་རྒྱ་མཚོ་གཉིས་པོ་དེ་ཅོག་ར་འཐདཔ་སྦེ། ད་ཨ་ནི་དཔེ་བཞག་མས། སྲིད་པ་དེ་རྒྱ་མཚོ་ལུ་དཔེ་བཞག་མས། ད་ཨ་ནི་སྦེ་འབད་ནི་སྲིད་པ་ཁམས་གསུམ་འཁོར་བའི་རྒྱ་མཚོ་ལས་སྒྲོལ་ཏེ་སྦེ་ཕ་རོལ་ཕྱིན་པ་ཟེར་མི་རྒྱ་མཚོ་གི་ཕ་རོལ་དེ་ག་ཏེ་སྨོ་ཟེར་བ་ཅིན་ཏེ་ཕ་རོལ་གྱི་དེ་རིན་ཆེན་གྱི་གླིང་ཡོད་དོ་བཟུམ་སྦེ་ཏེ་ཐར་པའི་གི་གོ་འཕང་དེ་ཏེ་དགེ་བའི་དབང་པོ་དེ་ཨིན་པས། ཕ་རོལ་ཕྱིན་པ་དགེ་བའི་དབང་པོ། ཕ་རོལ་ཕྱིན་པ་དགེ་བའི་དབང་པོ་དེ་ འདི་ལུ་ཕ་རོལ་ཏུ་ཕྱིན་པ་དགེ་བའི་དབང་པོ་ཟེར་མི་འདི་སངས་རྒྱས་ཀྱི་གོ་འཕང་འདི་ལུ་སླབ་ཨིན། སངས་རྒྱས་ཀྱི་གོ་འཕང་ཏེ་ཕ་རོལ་ཏུ་ཕྱིན་པ་དྲུག་ལུ་སློབ་པར་བྱེད་དེ་ཕ་རོལ་ཏུ་ཕྱིན་པ་དྲུག་པོ་འདི་ཉམས་སུ་ལེན་ཏེ་སྦེ་སངས་རྒྱས་ཀྱི་གོ་འཕང་ལུ་འགྱོ་དགོ། དགེ་བའི་དབང་པོ་མཛོད་ཟེར་མི་དགེ་བའི་དབང་པོ་སངས་དགེ་བའི་དབང་པོ་སངས་རྒྱས་ཀྱི་གོ་འཕང་ཐོབ་པར་མཛོད་ཅིག་ཟེར་ཏེ་ད་དེ་སྦེ་ཞུཝ་ཨིན་མས། ད་ཨ་ནི་དགེ་བའི་དབང་པོ་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པ་ལ་ལམ་ཏེ་ཕ་རོལ་ཏུ་ཕྱིན་པ་དྲུག་པོ་འདི་ཚོགས་གཉིས་ཀྱི་ནང་དུ་འདུ། ཚོགས་གཉིས་པོ་གི་ངོ་བོ་འདི་ཕ་རོལ་ཏུ་ཕྱིན་པ་དྲུག་འདི་ཨིན། ཕ་རོལ་ཏུ་ཕྱིན་པ་དྲུག་འདི་དམིགས་བཅས་བསོད་ནམས་ཀྱི་ཚོགས་བསགས་པ་ལས་བརྟེན་ཏེ་ཏེ་གཟུགས་སྐུ་གི་གོ་འཕང་ཐོབ་ནི་དང་དམིགས་མེད་ཡེ་ཤེས་ཀྱི་ཚོགས་བསགས་པ་ལས་བརྟེན་ཏེ་ཏེ་ཆོས་ཀྱི་གོ་འཕང་ཆོས་སྐུའི་གོ་འཕང་ཐོབ་ནི་ཨིན། ད་ཨ་ནི་སྦེ་འབད་ནི་གིས་རིན་ཆེན་ཕྲེང་བ་ནང་ལུ་ཡང་སངས་རྒྱས་རྣམས་ཀྱི་གཟུགས་སྐུ་དེ། བསོད་ནམས་ཚོགས་ལས་བྱུང་བ་སྟེ། ཆོས་ཀྱི་སྐུ་ནི་མདོར་བསྡུ་ན། རྒྱལ་པོ་ཡེ་ཤེས་ཚོགས་ལས་བྱུང་ཟེར་མི་འདི་ཨ་ནི་སངས་རྒྱས་ཀྱི་ཏེ་གཟུགས་ཀྱི་སྐུ་འདི་ཏེ་ག་ལས་བྱུང་བྱུངམ་སྨོ་ཟེར་ན་གི་དམིགས་བཅས་བསོད་ནམས་ཀྱི་ཚོགས་བསགས་པ་ལ་བརྟེན་ནས་ད་ཨ་ནི་གཟུགས་ཀྱི་སྐུ་གཟུགས་ཀྱི་སྐུ་ཟེར་མི་འདི་ཏེ་སྤྲུལ་པའི་སྐུ་དང་ལོངས་སྤྱོད་རྫོགས་པའི་སྐུ་གཉིས་ལུ་གཟུགས་ཀྱི་སྐུ་ཟེར་ཏེ་ཞུ་དོ། ད་ལོངས་སྤྱོད་རྫོགས་པའི་སྐུ་ཟེར་མི་འདི་ཏེ་དག་པ་ས་གསུམ་གྱི་བྱང་ཆུབ་སེམས་དཔའ་ཚུ་གི་ཏེ་ངོ་ནང་ལུ་ཏེ་སངས་རྒྱས་སྦེ་བྱོན་མི་འདི་ཏེ་ཨིན་པས། ད་ཨ་ནི་གཟུགས་ཀྱི་སྐུ་འདི་ད་ངེས་པ་ལྔ་ལྡན་གྱི་ངོ་བོ་སྦེ་ཞུ་མི་འདི་ད་གདུལ་བྱ་དག་པ་དང་མ་དག་པ་ཐུན་མོང་བའི་ངོ་ལུ་བྱོན་མི་འདི་སྤྲུལ་པའི་སྐུ་ཟེར་ཏེ་ཞུཝ་མས། ཏེ་ཆོས་སྐུ་འདི་སངས་རྒྱས་ཏེ་དེ་ཉིད་ཀྱི་ཐུགས་ལུ་ཡོད་པའི་གི་ད་ཆོས་ཐམས་ཅད་ཀྱི་གནས་ལུགས་རྟོགས་པའི་སྟོང་ཉིད་ཟེར་རུང་འདྲ། ཏེ་དེ་ལུ་ཏེ་ཆོས་ཀྱི་སྐུ་ཨིན་པས། ཨ་ནི་ཆོས་སྐུ་གི་རྩལ་འདི་ཏེ་མར་གཟུགས་སྐུ་ཤར། ལོངས་སྐུ་ཤར། ལོངས་སྐུ་གི་རྩལ་འདི་གདངས་འདི་ཏེ་ད་སྤྲུལ་སྐུ་སྦེ་བྱོན་བྱོནམ་ཨིན་ཟེར་ཞུ་ནི་ཨིན། ད་ཨ་ནི་སྦེ་འབདཝ་ད་མདོར་ན་སྐུ་གསུམ་གྱི་ངོ་བོ་སངས་རྒྱས་ཀྱི་གོ་འཕང་ཐོབ་པར་གྱིས་ཤིག་ཟེར་བའི་གི་དོན་དག་ཨིན་པས་ཟེར་ཞུ་ནི་ཨིན། ད་ང་བཅས་ར་སངས་རྒྱས་གོ་འཕང་ཐོབ་དགོ་པ་ཅིན་ད་ཨ་ནི་སྦྱིན་པ་གཏང་དགོ་པས། ཚུལ་ཁྲིམས་སྲུང་དགོ་པས། བཟོད་པ་སྒོམ་དགོ་པས། བརྩོན་འགྲུས་རྩོམ་དགོ་པས། བསམ་གཏན་སྒོམ་དགོ་པས། ཤེས་རབ་སྒོམ་དགོ་པས། ཕ་རོལ་ཏུ་ཕྱིན་པ་དྲུག་སྒོམ་སྟེ་མ་གཏོགས་ཏེ་ཉམས་སུ་ལེན་ཏེ་མ་གཏོགས་སངས་རྒྱས་ཀྱི་གོ་འཕང་ཐོབ་པ་འདི་མིན་ནི། དེ་རེ་རེ་ལུ་ཡང་སངས་རྒྱས་ཀྱི་སྦྱིན་པ་རྐྱངམ་ཅིག་ལུ་མནོ་བསམ་བཏང་ཚར་རུང་སྦྱིན་པ་འདི་ལུ་ཡང་དབྱེ་བ་ལེ་ཤ། ང་བཅས་ར་འཇིག་རྟེན་དང་འཇིག་རྟེན་ལས་འདས་པའི་སྦྱིན་པ། འཇིག་རྟེན་དང་འཇིག་རྟེན་ལས་འདས་པའི་ཚུལ་ཁྲིམས། འཇིག་རྟེན་དང་འཇིག་རྟེན་ལས་འདས་པའི་བཟོད་པ་ལ་སོགས་པ་ལེ་ཤ་ཡོད་ཟེར་ཞུ་ནི་ཨིན། ཏེ་དེ་ཚུ་ང་བཅས་ར་ད་འཇིག་རྟེན་པ་གིས་རེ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 ་ཤེས་སྡོད་པ་ཅིན་ད་ལྟོ་ལས་དང་པོ་པ་གིས་ཏེ་མི་མཁྱེན་ནི་ཨིན་པས། ཏེ་དེ་སྦེ་འབད་ནི་འདི་གིས་ད་ལྟོ་མདོར་བསྡུས་ཅིག་སྦེ་ཤེས་བཞག་པ་ཅིན་ཏེ་ཨ་ནི་ཨ་ཙི་ཅིག་གོ་གོ་བདེ་ཏོག་ཏོ་འོང་མནོ་སྟེ་ཏེ་ང་གིས་ཨ་ནེམ་ཅིག་སྦེ་བཞག་དོ་ཟེར་ཞུ་ནི་ཨིན། ལགས་སོ།